ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་རྒྱལ་ཁབ་ཀྱིས་རེ་ཌི་ཨེ་ཤཱན་ཟེར་འོད་རླབས་དང་འབྲེལ་བའི་གློ་བུར་གྱི་གནས་སྟངས་ལུ་གདོང་ལེན་འབད་ནི་གི་ཐད་ཁར་ད་རེས་གྲ་སྒྲིག་མེདཔ་ཨིན་མས། ཏེ་དེ་ཡང་རྒྱལ་ཁབ་ནང་མི་མང་གསོ་བའི་ཉེན་ཁ་ཚུ་བཀག་ཐབས་དང་བརྟག་དཔྱད་དེ་ལས་གདོང་ལེན་འབད་ནི་ནང་གྲ་སྒྲིག་ཡོད་ལུགས་ཀྱི་གནད་དོན་གུ་ལུ་མཉམ་འབྲེལ་གྱི་དབྱེ་ཞིབ་འབད་བའི་སྐབས་གསལ་སྟོན་བྱུང་ནུག། ཏེ་ཨིན་རུང་གཟའ་སྤེནམ་གི་ཚེ་མཇུག་བསྡུ་མི་ལས་རིམ་ནང་མཁས་མཆོག་ཚུ་གིས་བཤད་མི་ནང་ད་རེས་རྒྱལ་ཁབ་ནང་འོད་རླབས་དང་འབྲེལ་བའི་གི་གློ་བུར་གྱི་ཉེན་ཁ་དེ་ཉུང་སུ་ཅིག་ལས་བརྒལ་མེདཔ་ལས་ཚ་གྱང་ལང་དགོཔ་མིན་ནུག་ཟེར་ཨིན་མས། ད་རེས་འབྲུག་ལུ་འོད་རླབས་འདི་གསོ་བའི་བརྟག་དཔྱད་འབད་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་དང་འཁྲིལཝ་ད་མ་འོངས་པའི་ནང་ལྕོགས་གྲུབ་ཡར་དྲག་གཏང་དགོཔ་འདི་ཁག་ཆེ་ཟེར་བཤད་ཅི། ད་རུང་འབྲུག་ལུ་སྐྱེ་ལྡན་ཉེན་སྲུང་དང་ནད་འབུབ་བཀག་ཐབས་དང་ཚོད་འཛིན་དེ་ལས་རྫས་སྦྱོར་དང་འབྲེལ་བའི་ལས་རིམ་ཚུ་ནང་ཁྱད་རིག་གི་གདོང་ལེན་འབད་ནི་ནང་ཡང་ལྕོགས་གྲུབ་ཚད་ཅིག་ལས་བརྒལ་མེདཔ་སྦེ་ཨིན་མས། ཏེ་དབྱེ་ཞིབ་ལས་རིམ་གྱི་སྐབས་ལུ་གསོ་བའི་ཁྱད་རིག་གི་ལས་རིམ་19ནང་བརྟག་ཞིབ་འབད་ཡོདཔ་ད་དེ་སྒང་འབྲུག་རྒྱལ་ཁབ་ཀྱིས་འོད་རླབས་ཀྱི་གློ་བུར་གནས་སྟངས་ལུ་གདོང་ལེན་འབད་ནི་གི་གྲ་སྒྲིག་ནང་སྐུ་དམའ་ཤོས་ཐོབ་ནུག། When it comes to Bhutan, འབྲུག་ལུ་འོད་རླབས་ལག་ལེན་འཐབ་མི་འདི་ཉུང་སུ་ཅིག་ལས་བརྒལ་མིན་འདུག། ཏེ་མང་ཤོས་ཅིག་ར་ནད་གཞི་བརྟག་དཔྱད་འབད་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ད་འདི་ཡང་གློག་པར་འཕྲུལ་ཆས་དང་གཞན་མི་ནད་གཞི་ཚུ་བརྟག་དཔྱད་འབད་ནི་གི་དོན་ལུ་ལག་ལེན་འཐབ་ཨིན་མས། འདི་མ་ཚད་རྡུལ་ཕྲན་དང་འབྲེལ་བའི་རྫས་སྦྱོར་ཚུ་ཡང་མེད་པའི་ཁར་ནད་གཞི་ཀེན་སར་བཅོ་ནི་གི་མཐུན་རྐྱེན་ཡང་མིན་འདུག། Or cancer treatment facility. ཨིན་རུང་ཁོ་གིས་སླབ་མི་ནང་གཞུང་གིས་ཀེན་སར་སྨན་བཅོས་ཀྱི་མཐུན་རྐྱེན་ཅིག་གཞི་བཙུགས་འབད་ནི་གི་འཆར་གཞི་ཡོདཔ་ལས་འོད་རླབས་དང་འབྲེལ་བའི་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་འདུག་ཟེར་ཨིན་མས། More and more there would be more instrumentation. གཞུང་གིས་ཀེན་སར་སྨན་བཅོས་འབད་སའི་མཐུན་རྐྱེན་ཅིག་སྒོ་ཕྱེ་ནི་གི་འཆར་གཞི་ཡོདཔ་ལས་འཕྲུལ་ཆས་མང་སུ་སྦེ་ལག་ལེན་འཐབ་དགོཔ་ཐོན་འོང་། འདི་གིས་སྦེ་འོད་རླབས་དང་འབྲེལ་བའི་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་ཁག་ཆེ་ཟེར་སླབ་ནི། These radio diagnostic devices. དེ་མ་ཚད་ཞིབ་འཚོལ་གྱི་སྙན་ཞུ་དང་འཁྲིལཝ་ད་འབྲུག་ལུ་གཞན་མི་ཉེན་ཁ་ཆེ་བའི་གསོ་བའི་གློ་བུར་གནས་སྟངས་ཚུ་གི་དོན་ལས་ཡང་གྲ་སྒྲིག་ཚུ་འབད་ནི་འགོ་བཙུགས་དགོཔ་འདུག་ཟེར་ཨིན་མས། Some of the major risks that have been identified are related to earthquake. འབྲུག་ལུ་ས་ཡོམ་དང་འབུ་ནད་ཅན་གྱི་ནད་གཞི་དེ་ལས་ཚད་ནད་དང་སེམས་ཅན་ཚུ་ལས་བརྟེན་པའི་ནད་གཞི་ཚུ་མི་ལུ་འབུ་ནད་ཀྱི་ཉེན་ཁ་ཚུ་ཡོདཔ་ལས་གྲ་སྒྲིག་འབད་དགོཔ་ཁག་ཆེ། Which occur in animals but can actually spread to humans. ད་རུང་འཛམ་གླིང་གསོ་བའི་ཚོགས་པའི་མཁས་མཆོག་ཚུ་གིས་ཡང་འབྲུག་ལུ་གསོ་བའི་གློ་བུར་གནས་སྟངས་ཚུ་སེལ་ནི་དང་གསོ་བའི་ཉེན་སྲུང་ཚུ་རྒྱུན་སྐྱོང་འཐབ་ནི་གི་དོན་ལས་འགོ་ཁྲིདཔ་དང་གཞུང་སྐྱོང་དེ་ལས་མ་དངུལ་དང་ཐོན་ཁུངས་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་དེ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་རྒྱབ་སྣོན་འདི་ཚུ་གིས་རྒྱལ་ཁབ་ཀྱི་གསོ་བའི་ལམ་ལུགས་འདི་ཡར་དྲག་གཏང་ནི་ནང་ཕན་ཐོགས་འབྱུང་ཟེར་ཨིན་མས། གྲོས་འཛོམས་འདི་ནང་གྲོས་འཆར་བཀོད་མི་གཙོ་རིམ་ཅན་གྱི་དང་ལེན་ཚུ་ངོས་འཛིན་འབད་དེ་དུས་ཚོད་ཁར་བསྟར་སྤྱོད་འབད་ནི་གི་ཁས་ལེན་དང་འགན་ཁུར་འབག་གེ་ཟེར་སླབ་ནི་ཨིན། ཏེ་ང་བཅས་ག་ར་ལགཔ་གཅིག་ཁར་འཐུ་སྟེ་གསོ་བའི་ལམ་ལུགས་འདི་ཧེང་སྐལ་ར་སྒྲིང་སྒྲིང་དང་ཉེན་སྲུང་དང་ལྡནམ་སྦེ་བཟོ་ནིའི་དོན་ལུ་བརྩོན་ཤུགས་བསྐྱེད་གེ་ཟེར་ཞུ་ནི་ཨིན། ཏེ་རྒྱབ་སྣོན་འདི་ཚུ་རྒྱལ་ཁབ་ནང་རྒྱལ་ཡོངས་གསོ་བའི་ཉེན་སྲུང་གི་དང་ལེན་འཆར་གཞི་བཟོ་ནི་གི་དོན་ལས་རྒྱབ་རྟེན་ཡིག་ཆ་ཅིག་སྦེ་ལག་ལེན་འཐབ་ནི་ཨིན་མས། ཉིནམ་ལྔ་གི་མཉམ་འབྲེལ་དབྱེ་ཞིབ་ནང་ཕྱིའི་མཁས་མཆོག་21བརྩིས་ཏེ་མཁས་མཆོག་90ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་འབྲུག་ལུ་མི་མང་གསོ་བའི་གློ་བུར་གནས་སྟངས་ཚུ་སྔོན་འགོག་དང་བརྟག་དཔྱད་དེ་ལས་གདོང་ལེན་འབད་ནི་ནང་གྲ་སྒྲིག་ཡོདཔ་མེདཔ་ཚུ་བརྟག་ཞིབ་འབད་ནུག། ཏེ་དབྱེ་ཞིབ་འགོ་དང་པ་འདི་སྤྱི་ལོ་2017ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་གསོ་བའི་ལྷན་ཁག་འོག་ལུ་ཡོད་པའི་འབུ་ནད་ཅན་གྱི་ནད་གཞི་སྡེ་ཚན་གྱི་ལས་རིམ་གཙོ་འཛིན་འགོ་དཔོན་བདེ་སྐྱིད་གཡང་འཛོམས་དང་གཅིག་ཁར་དྲི་ལན་འབད་ཡོད་མི་འདི་ཕུལ་གེ། ད་མཉམ་འབྲེལ་གྱི་དབྱེ་ཞིབ་ཐེངས་གཉིས་པ་འདི་མཇུག་བསྡུ་སྦེ་སྦེ་ད་ནཱ་བུ་དབྱེ་ཞིབ་མཛད་མི་ཚུ་གིས་འབྲུག་རྒྱལ་ཁབ་ཀྱི་གསོ་བའི་ལས་སྡེ་ལུ་རྒྱབ་སྣོན་ཚུ་གནང་འབདཝ་ད་ལུ་ད་འབྲུག་རྒྱལ་ཁབ་ལུ་ག་དེམ་ཅིག་སྦེ་གསོ་བའི་གློ་བུར་གྱི་གནས་སྟངས་རེ་ཐོན་པ་ཅིན་དེ་འཕྲོ་ལས་ར་གདོང་ལེན་མཛད་དགོ་པས་སྨོ་ལགས། ད་དེ་འཕྲོ་ལས་ར་གདོང་ལེན་མཛད་ནི་གི་དོན་ལུ་ད་ང་བཅས་འབྲུག་རྒྱལ་ཁབ་ལུ་ད་དེ་སྦེ་གདོང་ལེན་མཛད་ནི་གི་དོན་ལས་ག་ཅི་ར་ཡར་དྲག་གཏང་དགོཔ་འདུག་ཟེར། ཡང་ཅིན་ཁྱད་པར་དང་དཀའ་ངལ་འདི་ཚུ་ག་ཅི་ར་མཇལ་ཡི་ཟེར་ལགས། ད་ཨ་ཙི་ཅིག་ང་བཅས་ནང་ལུ་ད་ལྕོགས་གྲུབ་མེད་མི་འདི་ག་ཅི་ཨིན་ན་འདུག་ཟེར་བ་ཅིན་ད་རེ་ཌི་ཨེ་ཤཱན་ཨི་ཝེནཊ་ཟེར་ལགས། ད་འདི་ད་རེ་ཌི་ཨེ་ཤཱན་དང་བསྟུན་ཏེ་སྦེ་གི་གློ་བུར་གྱི་རྐྱེན་ངན་བྱུང་པ་ཅིན་ཏེ་འདི་ནང་ལུ་ཨ་ཙི་ཅིག་ང་བཅས་ཀྱིས་ལྕོགས་གྲུབ་མེདཔ་སྦེ་ཐོན་སྲིད། འདི་དང་གཅིག་ཁར་ཅོག་ར་འཐདཔ་སྦེ་ང་བཅས་ཀྱིས་ཀེ་མི་ཀཱལ་ཨི་ཝེནཊ་ཟེར་ཏེ་རྫས་སྦྱོར་དང་འཁྲིལ་འཁྲིལ་བའི་གི་གློ་བུར་གྱི་རྐྱེན་ངན་ཐོན་པ་ཅིན་འདི་ནང་ཡང་ཏེ་ལྕོགས་གྲུབ་མེདཔ་སྦེ་ཐོན་སྲིད། ཏེ་ད་གཞན་མི་གི་དབྱེ་བ་འདི་ཚུ་ག་ར་ཏེ་ང་བཅས་ཀྱིས་ལྕོགས་གྲུབ་ ད་སྐུ་ཚད་འབད་བ་ཅིན་སྐུ་གསུམ་བཞི་ལྔ་ནང་ལས་ཕར་ཡོད་ཟེར་ཞུ་ནི། ཏེ་ད་ཁོང་གིས་འདི་དང་བསྟུན་ཏེ་སྦེ་གི་རྒྱབ་སྣོན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གནང་སྟེ་ཡོད། ཏེ་འདི་ནང་ལུ་ང་བཅས་ཀྱིས་ཏེ་ཡར་རྒྱས་གཏང་ནི་གི་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འབྲུག་རྒྱལ་ཁབ་ནང་ལུ་གསོ་བའི་གློ་བུར་གྱི་རྐྱེན་ངན་སྦོམ་ཅིག་ཐོན་སོང་པ་ཅིན་སྨོ་ལགས། དེ་གདོང་ལེན་མཛད་ནི་གི་དོན་ལུ་ད་རེས་ཡོད་པའི་འབྲུག་རྒྱལ་ཁབ་ཀྱི་གསོ་བའི་ལས་བྱེདཔ་ཚུ་གི་རིག་རྩལ་དང་ལྕོགས་གྲུབ་འདི་ཚུ་སྒྲིང་སྒྲིང་འདུག་ག་ཟེར་ལགས། ད་ང་བཅས་ར་གི་གློ་བུར་གྱི་རྐྱེན་ངན་ཅིག་བྱུངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གསོ་བའི་ལས་བྱེདཔ་གིས་གདོང་ལེན་འབད་ཚུགས་པའི་གི་གནས་སྟངས་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་ད་ལྟོ་བཟུམ་ཅིག་དབྱེ་ཞིབ་འབད་དེ་འབད་རུང་ཡང་ཏེ་ད་སྐུ་ཚད་འབད་བ་ཅིན་སྐུ་ཚད་གསུམ་ནང་ལུ་སྦེ་ཐོབ་སྟེ་ཡོད། ཏེ་ཨིན་དེ་འབད་རུང་ཡང་ང་བཅས་ར་གི་ད་ཕྱི་ཁ་ལས་དང་ནང་ཁ་ལས་ཀྱི་མཁས་མཆོག་གཉིས་ཆ་ར་གིས་ར་ཏེ་འདི་ནང་བསྟུན་ཏེ་སྦེ་གི་ཏེ་ཡར་རྒྱས་གཏང་དགོ་པའི་གི་རྒྱབ་སྣོན་ཏེ་དག་པ་ཅིག་ཡོད་ཟེར་ཞུ་ནི། ད་འདི་ང་བཅས་ར་གི་ཤུལ་མམ་གྱི་རྩིས་ལོ་ནང་ལུ་ཏེ་ང་བཅས་ཀྱིས་ཕྱག་ལཱ་མཛད་པ་ཅིན་ཏེ་ཁོང་འདི་ཚུ་གིས་ཏེ་གདོང་ལེན་འབད་ཚུགས་པའི་གི་གནས་སྟངས་ཏེ་ལེགས་ཤོམ་སྦེ་ར་འབྱུང་ཟེར་ཞུ་ནི་ལགས། ད་འབྲུག་གི་གསོ་བའི་ལས་སྡེ་ནང་ལུ་གསོ་བའི་ལས་བྱེདཔ་ཚུ་གི་དགོངསམ་ཞུ་འགྱོ་མི་འདི་ད་ཚ་གྱང་ཅན་ཅིག་ལུ་འགྱུར་ཨིནམ་ག་ར་གིས་མཁྱེན་སྨོ་ལགས། ད་འདི་དཀའ་ངལ་འདི་སེལ་ནི་གི་དོན་ལས་ད་གཞུང་གིས་ཐབས་ལམ་ད་ཧེ་མ་མེན་པའི་གི་མ་འདྲཝ་ཅིག་སྟོན་དགོཔ་ག་ཅི་ར་མཇལཝ་མས་ཟེར་ལགས། ད་འདི་ཐད་ཀར་དུ་ང་བཅས་ཀྱི་གློ་བུར་གྱི་རྐྱེན་ངན་གྱི་ཐད་ཁར་ཞུཝ་འདྲཝ་ཅིག་འབད་བ་ཅིན་ལགས། འདི་ང་བཅས་ཀྱིས་ད་གདོང་ལེན་འབད་ནི་གི་དོན་ལས་ད་ག་ཅི་ར་འབད་དགོཔ་འདུག་སླབ་པ་ཅིན་ད་ཁོང་གསརཔ་འདི་ཚུ་འཛུལ་ཞུགས་འབདཝ་ད་ལུ་ཏེ་ཁོང་ལུ་ཏེ་འདི་དང་བསྟུན་ཏེ་སྦེ་གི་སྦྱོང་བརྡར་འདི་ཚུ་ཕུལ། གློ་བུར་རྐྱེན་ངན་འཛིན་སྐྱོང་གི་དབྱེ་ཁག་འདི་ཚུ་ནང་ལས་ཕར་སྦྱོང་བརྡར་འདི་ཚུ་མ་བཏུབ་བཏུབ་ཕུལ། འབད་བ་ཅིན་ཏེ་ང་བཅས་ཀྱིས་ད་གློ་བུར་གྱི་ད་འདི་ནང་ལུ་གདོང་ལེན་འབད་ཚུགས་པའི་གི་ཏེ་ད་ཕྱག་ལཱ་འདི་ཚུ་ཨ་ནི་སྦེ་འབད་ཚུགས་ཟེར་ཞུ་ནི་ལགས། ད་གནམ་གཤིས་འགྱུར་བ་ལས་བརྟེན་ཚད་ནད་ཌེང་གི་དེ་ལས་ས་རུད་ཆུ་རུད་འདི་ཚུ་ཆད་ནི་གི་ཉེན་ཁ་འདི་ལོ་གཅིག་བ་ལོ་གཅིག་མང་སུ་མང་སུ་སྦེ་ཐོནམ་མས་སྨོ་ལགས། ད་འདི་ཚུ་གདོང་ལེན་འབད་ནི་གི་དོན་ལས་འབྲུག་གི་གསོ་བའི་ཉེན་སྲུང་གི་ཐབས་ཇུས་ཚུ་ནང་གྲ་སྒྲིག་གི་གནས་ཚད་ཚུ་ག་དེ་སྦེ་ར་ཡོད་ཟེར་ལགས། ད་འདི་ནང་ལུ་ང་བཅས་ཀྱིས་ད་གྲ་སྒྲིག་འབད་དགོཔ་འདི་ད་ང་བཅས་ར་གི་ད་སར་ཝེ་ལེནསི་ཌའིག་ནོསི་ཊིག་ཊི་རིཊ་མེནཊ་ཟེར་ཨ་ནི་འདི་ཚུ་ག་ར་ནང་ལུ་ང་བཅས་ཀྱིས་ད་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ད་ང་བཅས་ར་གི་ད་དུས་རྒྱུན་དུ་ར་ཏེ་འདི་ཚུ་བརྟག་དཔྱད་འབད། དེ་ལས་ནདཔ་འདི་ཚུ་དུས་ཚོད་ཁར་ལུ་ཏེ་སྨན་བཅོས་འབད་འབད་བ་ཅིན་ཏེ་ང་བཅས་ཀྱིས་ཏེ་གདོང་ལེན་འབད་ཚུགས་ཟེར་ཞུ་ནི། ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་ཏེ་ནང་འཁོད་ཀྱི་ཐོན་སྐྱེད་དང་ཁ་རི་མུ་ཟ་གི་དུས་སྟོན་འགོ་འདྲེན་འཐབ་ས་ལུ་བཙོན་པ་ཚུ་གིས་བཟོ་ཡོད་པའི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ནུག། ཏེ་རྒྱལ་ཁབ་ཀྱི་བཙོན་ཁང་ཚུ་ནང་ལས་བཙོན་པ་ཚུ་གིས་བཟོ་མི་ལག་བཟོའི་ཐོན་སྐྱེད་ཚུ་འགྲེམས་སྟོན་འབད་མི་འདི་ད་རེས་འགོ་དང་པ་ཨིནམ་ད་ཏེ་དེ་གིས་ཁོང་ཆ་ཁྱབ་ཀྱི་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཐོབ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཨ་ནི་ཐོན་སྐྱེད་ཚུ་བཙོན་པ་ཚུ་གིས་བཟོ་བཟོཝ་ཨིནམ་ད་ལས་རིམ་འདི་ནང་ཁོང་གི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ཚུགས་མི་འདི་ཁོང་ཆ་ཁྱབ་ཀྱིས་བཙོན་ཁྲིམས་འབག་པའི་ནམ་དུས་ལུ་དུས་ཚོད་འཕྲོ་བརླག་མ་བཏང་པར་རིག་རྩལ་གྱི་སྦྱོང་བརྡར་འབད་ནི་དེ་གིས་ཨིན་མས། ཁོང་ཆ་ཁྱབ་ཀྱིས་འཐག་བཟོ་དང་ཤིང་བཟོ་གི་ཐོན་སྐྱེད་ཚུ་བཟོ་སྟེ་འགྲེམས་སྟོན་འབད་དོ་ཡོདཔ་ད་ཐོན་སྐྱེད་འདི་ཚུ་ཐག་རིང་ས་ལས་བཅད་པ་ཅིན་བཀྲ་ཤིས་སྒང་རྫོང་ཁག་ལུང་ཟོར་བཙོན་ཁང་ནང་ལས་ཡང་ཡོདཔ་ཨིན་མས། འགོ་དང་པ་ནཱ་འཛུལ་ཅིན་ཏེ་མར་ཕྱི་ཁ་ལུ་བཟོ་གྲྭ་ཁང་གི་ཁང་གླ་ཅིག་བཏབ་དགོ་པས། དེ་ལས་ཁྱིམ་ནང་གི་ཅིག་ ཏེ་ང་བཅས་རྒྱང་བསྒྲགས་ཀྱིས་ཐིམ་ཕུག་ལྕམ་སྒང་བཙོན་ཁང་ནང་གི་བཙོན་པ་ཚུ་དང་འབྲེལ་བ་འཐབ་པའི་སྐབས་ཁོང་གིས་སླབ་མི་ནང་རིག་རྩལ་སྦྱོང་བརྡར་འབད་མི་དེ་གིས་ཁོང་གི་མི་ཚེ་ནང་འགྱུར་བ་འགྱོ་ནི་ལུ་ཕན་ཐོགས་ཅི་ཟེར་བཤད་ཅི། ད་རུང་ཁོང་ལ་ལུ་ཅིག་གིས་ལག་བཟོའི་ཐོན་སྐྱེད་ཀྱི་ལཱ་འབད་མི་དེ་གིས་རིག་རྩལ་རྐྱངམ་ཅིག་མེན་པར་སེམས་ལུ་ཞི་བདེ་དང་དགའ་བ་ཚུ་འབྱུངམ་མས་ཟེར་ཨིན་མས། ཚེ་བཙོན་གྱི་ཁྲིམས་ཕོག་མི་བཙོན་པ་སྐྱེས་ལོ་36ནང་འབད་མི་ཅིག་གིས་སླབ་མི་ནང་བཙོན་ཁང་ནང་དེ་བཟུམ་མའི་སྦྱོང་བརྡར་ཐོབ་སྟེ་ཁོ་རའི་མི་ཚེ་འདི་ནང་དེ་བཟུམ་གྱི་འགྱུར་བ་འོང་པའི་རེ་བ་མ་བསྐྱེད་ཟེར་ཨིན་མས། ཧེ་མ་ང་གིས་བཟོ་བའི་གི་ལཱ་འདི་ཚུ་ཨ་ཙི་རེ་འབད་དེ་ཚུན་ཨ་ཙི་རེ་བཏང་སྟེ་གི་སྦེ་ཕྱི་ཁ་ལུ་ཨ་ནེམ་ཅིག་ཏེ་ང་ལུ་ང་ཧིང་སངས་ས་སྦེ་ག་ནི་མི་ཤེས་ལགས། ཏེ་ཨིན་དེ་ར་འབད་རུང་ད་ལྟོ་ང་རའི་གི་ཏེ་རྐྱེན་ཅིག་གིས་སྦེ་ཏེ་ཨ་ནི་བཟུམ་གྱི་ས་གོ་ཅིག་ནང་ལྷོད་དེ་ར་འབད་རུང་ཡང་ཏེ་ད་ནཱ་ལུ་ང་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཐོབ་ཅི་ལགས། ག་ཅི་སྨོ་ཟེར་བ་ཅིན་མི་དང་ང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་པདྨ་ལྟེ་བ་གིས་ཏེ་ང་བཅས་ལུ་སྦྱོང་བརྡར་གྱི་རྒྱབ་སྐྱོར་ཅིག་གནང་། མ་དངུལ་གྱི་རྒྱབ་སྐྱོར་ཅིག་གནང་། ཏེ་རིག་རྩལ་དང་གོང་འཕེལ་ལྷན་ཁག་གི་ཁ་ཐུག་ལས་ཏེ་མ་དངུལ་དང་རྒྱབ་སྐྱོར་དེ་ཁ་དེ་མ་ཚད་ཏེ་ནཱ་ལུ་རིག་རྩལ་གྱི་སྦྱོང་བརྡར་ཅིག་གནངམ་ལས་བརྟེན་ཏེ་གི་སྦེ་ཏེ་ང་ལུ་ཧེ་མ་ལྷག་པའི་གི་ཏེ་ཁེ་ཕན་ཅིག་ཐོབ་སྟེ་ཡོད་ཟེར་ཞུ་ནི་ཨིན། ད་རེས་ཁོ་གིས་ཤིང་བཟོའི་ལཱ་འབད་དེ་འོང་འབབ་བཟོ་མི་དེ་གིས་གཡུས་ཁར་ཨའི་ལུ་སྐྱེལ་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་བཙོན་པ་སྐྱེས་ལོ་56ནང་འབད་མི་ཅིག་གིས་ཡང་ཤ་བཟོ་གི་ལཱ་འབད་དེ་འོང་འབབ་ཐོབ་མི་ཚུ་ཁོ་རའི་བཟའ་ཚང་ནང་ལུ་སྐྱེལ་དོ་ཟེར་ཨིན་མས། ངེའི་མི་ཚེ་ག་ཡི་ག་མི་ལས་མ་རེད་པ་ག། བཙོན་ཁང་ནང་འཛུལ་བའི་ཤུལ་ལུ་མནོ་བསམ་བཏང་ར་མ་ཚུགསཔ་ཐལ་ཅི། ཨིན་རུང་བཙོན་ཁང་གི་ཁྲིམས་སྲུང་འགོ་དཔོན་ཚུ་གིས་ང་བཅས་ལུ་སྦྱོང་བརྡར་འདི་འབད་དགོ་པའི་སེམས་ཤུགས་བྱིན། བཟའ་ཚང་ནང་འཚོ་བ་སྐྱོང་ནིའི་དོན་ལུ་ལཱ་ང་གིས་འབད་དོ་ཡོདཔ་ལས་ང་ལུ་བཙོན་ཁྲིམས་ཕོག་པའི་ཤུལ་ལུ་ངེའི་བཟའ་ཚང་འདི་ལུ་ཆ་རོགས་འབད་མི་མེད་པར་ལུས་ཅི། ཤེ་ཤེ་ཐུང་ཐུང་ཐུར་དང་སེ་བ་ཐུར་ཨུ་ནུ་ཨ་ལེ་ཁེ་ཁ། ཏེ་བཙོན་པ་ཅིག་གིས་སླབ་མི་ནང་ཁོ་ར་བཙོན་ཁྲིམས་ཕོག་པའི་ཤུལ་ལུ་ཚོང་ཁང་ཅིག་ཡོད་མི་འདི་བཙོང་དགོཔ་ཐོན་རུང་ཤུལ་ལས་བཙོན་ཁྲིམས་ཚང་པའི་སྐབས་ལུ་ལོག་སྟེ་ར་ཚོང་འདི་འབད་ནི་གི་མནོ་བསམ་བཏང་དོ་ཟེར་བཤད་ཅི། ཨ་བཟུམ་གྱི་ས་ཁོངས་ནང་ལྷོད་པའི་མ་པ་ཏེ་ཉམས་མྱོང་ལས་བརྩི་བ་ཅིན་གནམ་མེད་ས་མེད་ཉམས་མྱོང་ཐོབ་ཅི་ལགས། མེ་ནེཇ་མེནཊ་གི་འབད་རུང་ག་ཅི་ཨ་ནི་ག་ཅི་གི་ཐད་ལས་འབད་དེ་འབད་ཚུན་གནམ་མེད་ས་མེད་ཨ་ནི་ཉམས་མྱོང་ཐོབ་ཅི་ལགས། ད་ཕྱི་ཁར་དེ་བཟུམ་འབད་བ་ཅིན་ང་བཅས་དེ་སྔ་ང་ཕར་ནི་ཕྱི་ཁར་ང་རའི་གི་སྒོ་ཕྱེ་སྦེ་སྡོད་ནམ་ད་ལུ་ཁྱད་ཅིག་མེན་ན། ཨ་ནི་འབད་ནི་གིས་ང་གིས་དེ་སྔ་གནམ་མེད་ས་མེད་ལཱ་གི་སྐོར་ལས་ཨ་བཟུམ་གྱི་འབད་ཐངས་ག་ཅི་མིན་འདུག་ལགས། ཏེ་ནཱ་ལྷོད་སྦེ་ཏེ་ནཱ་ལས་སྦྱོང་བརྡར་འདི་ཚུ་མ་ཐོབ་ཐོབ་སྦེ་ནཱ་ད་ནཱ་འགོ་དཔོན་ཚུ་གི་བསླབ་བྱ་འདི་ཚུ་མ་ཐོབ་ཐོབ་སྦེ་སོང་བའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་སྦེ་ར་ཐོབ་ཅི་ལགས་ནཱ་ལྷོད་སྦེ་ཏེ། ད་ནཱ་འགོ་དཔོན་ཚུ་གི་བསླབ་བྱ་འདི་ཚུ་མ་ཐོབ་ཐོབ་སྦེ་སོང་བའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་སྦེ་ར་ཐོབ་ཅི་ལགས་ནཱ་ལྷོད་སྦེ་ཏེ། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་བཙོན་པ་ཚུ་ལུ་རིག་རྩལ་གྱི་སྦྱོང་བརྡར་བྱིན་མི་དེ་གིས་ཁོང་ཆ་ཁྱབ་ལོག་མི་སྡེ་ནང་ལྷོད་པའི་སྐབས་ཚོང་ལཱ་འདི་ཚུ་འབད་དེ་འཚོ་བ་སྐྱོང་ནི་ལུ་ཕན་ཐོགས་ཚུགས་ནི་ཨིནམ་ལས་ལོག་སྟེ་ཁྲིམས་འགལ་གྱི་ལཱ་འབད་ནི་ཚུ་བཀག་ཚུགས་པས་ཟེར་བཤད་ཅི། ཏེ་བཙོན་པ་ཚུ་ལུ་རིག་རྩལ་གྱི་སྦྱོང་བརྡར་བྱིན་མི་ནང་པདྨ་ལྟེ་བ་དང་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཉིནམ་གསུམ་གྱི་འགྲེམས་སྟོན་ལས་རིམ་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རེབ་ཊའིལསི་དང་ཨེམ་ཕི་བི་ཡཱནསི་ཟེར་མི་སེམས་ཅན་ཚུ་གི་ཁྱད་ཆོས་ཅིག་ཨིན་མི་འཇིགས་མེད་ཚུལ་ཁྲིམས་དབང་རྒྱལ་གྱིས་སྤྱི་ལོ་2025ལོའི་ཨེཌ་ཝརཌ་ཊི་ལ་རུ་ཐཱཊ་མེ་མོ་རི་ཡཱལ་ཨེ་ཝརཌ་ཟེར་མི་གི་རྒྱལ་སྤྱིའི་ངོས་འཛིན་ཐོབ་ནུག། ཏེ་ངོས་འཛིན་འདི་ཡང་སྐྱེ་ལྡན་ཉམས་སྲུང་གི་ལཱ་ལུ་བརྩོན་ཤུགས་སྦོམ་སྦེ་ར་བསྐྱེད་དོ་ཡོད་མི་ལུ་Society for Conservation Biology ཟེར་མི་གི་སྐྱེ་ལྡན་ཚོགས་སྡེ་གིས་བྱིནམ་ཨིན་མས། ཏེ་ངོས་འཛིན་འདི་ཨོསི་ཊྲེ་ལི་ཡ་གི་ཁྲོམ་ཚོགས་བྲིསི་བེན་ལུ་སྦེ་ཚོགས་མི་རྒྱལ་སྤྱིའི་སྐྱེ་ལྡན་ཉམས་སྲུང་གི་ཞལ་འཛོམས་ཐེངས་32པའི་ནང་ཐོབ་ཡོདཔ་ཨིན་མས། ཏེ་འཇིགས་མེད་ཀྱི་ངོས་འཛིན་དེ་སྦེ་ཐོབ་མི་འདི་ཡང་འབྲུག་ལུ་དམིགས་བསལ་གྱིས་ཏེ་སྦལཔ་གི་རིགས་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་ལུ་བརྟེན་ཏེ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཉིན་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནག་ཕོགཔ་ལས་སྒྲིབ་བྱེལ་མཛད་དགོཔ་ཁག་ཆེ་ནི་ཨིན་མས། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་སར་བཅར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་ཉིན་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་གཏོར་ཚོགས་ཕུལ་ནི་དང་ཏེ་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ཏེ་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནག་གི་སྒྲིབ་བྱེལ་ཚུ་མཛད་དགོཔ་ཁག་ཆེ་ནི་ཨིན་མས། ཏེ་ཨིན་རུང་འབྲུ་ནོར་དང་ས་གཞི་ཕྱི་ཁར་བཙོང་ནི་དང་སོན་ཤིང་གི་མོ་རྩིས་བཏབ་ནི་དེ་ལས་སོན་ཤིང་འབྲས་ཀྱི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337་3434434་དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ སྲིད་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5་པའི་ཚེས་8་ལས་ཚེས་15་སྤྱི་ཟླ་7་པའི་སྤྱི་ཚེས་3་ལས་10་ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིན་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411་དང་17641445་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིན་ན་སྦེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2-332873་དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆ་འབད་ཟེར། ཏེ་ཧེ་མ་གི་ཤུལ་ཨིན་ན་ ཨ་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆ་སྡོམ་འབད་ཟེར། ཏེ་ཆོས་ཟབ་ས་དུས་ཟབ་ཟེར་བའི་དཔྱེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་མཁས་མཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20 ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་ བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000 ལྷགཔ་ཅིག་འདི་ང་བཅས་ཀྱིས་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲས་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000 ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོཝ་འདི་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019 གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5 གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9 ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023 གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5 གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགས་མི་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། འདི་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། འདི་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡི་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བ་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཁུ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རོགས་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གསོ་བའི་གི་གཞི་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་ འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགས་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགས་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་དེ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགས་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏགས་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེགས་སེ་ཤཱན་ཨེགས་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་ཡང་གནང་དགོཔ་ཡང་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱིས་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཨིན་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་ས་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ལགས། ཨ་ནེ་སྦེ་ཕར་ལས་ཨ་ནེ་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ད་ཞུཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་ཟེརཝ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་40%་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནང་ལུ་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནང་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་པ་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨུ་རྒྱན་སྦྱོང་བརྡར་སྤེལ་ཁང་གིས་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་171237དང་343434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་8ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་Emergency Lane Keeping Assist གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2-332873དང་33-0788་དེ་ལས་33-0787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཁྱད་ཆོས་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་རེ་ཌི་ཨེ་ཤཱན་ཟེར་འོད་རླབས་དང་འབྲེལ་བའི་གློ་བུར་གྱི་གནས་སྟངས་ལུ་གདོང་ལེན་འབད་ནི་གི་ཐད་ཁར་ད་རེས་གྲ་སྒྲིག་མི་ནུག་ཟེར་ཨིན་མས། ཡུ་ཨེསི་གིས་ཨི་རན་གྱི་རྡུལ་ཕྲན་ས་ཁོངས་གསུམ་ནང་གནམ་གྲུའི་ཐོག་ལས་གོ་མཚོན་བཏང་བའི་ཤུལ་ལུ་མི་ཌལ་ཨིསཊ་གི་ལུང་ཕྱོགས་ནང་སྡོད་མི་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་ར་ལྷོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ཀྱིས་རེ་ཌི་ཨེ་ཤཱན་ཟེར་འོད་རླབས་དང་འབྲེལ་བའི་གློ་བུར་གྱི་གནས་སྟངས་ལུ་གདོང་ལེན་འབད་ནི་གི་ཐད་ཁར་ད་རེས་གྲ་སྒྲིག་མེདཔ་ཨིན་མས། ཏེ་དེ་ཡང་རྒྱལ་ཁབ་ནང་མི་མང་གསོ་བའི་ཉེན་ཁ་ཚུ་བཀག་ཐབས་དང་བརྟག་དཔྱད་དེ་ལས་གདོང་ལེན་འབད་ནི་ནང་གྲ་སྒྲིག་ཡོད་ལུགས་ཀྱི་གནད་དོན་གུ་ལུ་མཉམ་འབྲེལ་གྱི་དབྱེ་ཞིབ་འབད་བའི་སྐབས་གསལ་སྟོན་བྱུང་ནུག། ཏེ་ཨིན་རུང་གཟའ་སྤེནམ་གི་ཚེ་མཇུག་བསྡུ་མི་ལས་རིམ་ནང་མཁས་མཆོག་ཚུ་གིས་བཤད་མི་ནང་ད་རེས་རྒྱལ་ཁབ་ནང་འོད་རླབས་དང་འབྲེལ་བའི་གློ་བུར་གྱི་ཉེན་ཁ་དེ་ཉུང་སུ་ཅིག་ལས་བརྒལ་མེདཔ་ལས་ཚ་གྱང་ལང་དགོཔ་མིན་ནུག་ཟེར་ཨིན་མས། ད་རེས་འབྲུག་ལུ་འོད་རླབས་འདི་གསོ་བའི་བརྟག་དཔྱད་འབད་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་དང་འཁྲིལཝ་ད་མ་འོངས་པའི་ནང་ལྕོགས་གྲུབ་ཡར་དྲག་གཏང་དགོཔ་འདི་ཁག་ཆེ་ཟེར་བཤད་ཅི། ད་རུང་འབྲུག་ལུ་སྐྱེ་ལྡན་ཉེན་སྲུང་དང་ནད་འབུབ་བཀག་ཐབས་དང་ཚོད་འཛིན་དེ་ལས་རྫས་སྦྱོར་དང་འབྲེལ་བའི་ལས་རིམ་ཚུ་ནང་ཁྱད་རིག་གི་གདོང་ལེན་འབད་ནི་ནང་ཡང་ལྕོགས་གྲུབ་ཚད་ཅིག་ལས་བརྒལ་མེདཔ་སྦེ་ཨིན་མས། ཏེ་དབྱེ་ཞིབ་ལས་རིམ་གྱི་སྐབས་ལུ་གསོ་བའི་ཁྱད་རིག་གི་ལས་རིམ་19ནང་བརྟག་ཞིབ་འབད་ཡོདཔ་ད་དེ་སྒང་འབྲུག་རྒྱལ་ཁབ་ཀྱིས་འོད་རླབས་ཀྱི་གློ་བུར་གནས་སྟངས་ལུ་གདོང་ལེན་འབད་ནི་གི་གྲ་སྒྲིག་ནང་སྐུ་དམའ་ཤོས་ཐོབ་ནུག། When it comes to Bhutan, འབྲུག་ལུ་འོད་རླབས་ལག་ལེན་འཐབ་མི་འདི་ཉུང་སུ་ཅིག་ལས་བརྒལ་མིན་འདུག། ཏེ་མང་ཤོས་ཅིག་ར་ནད་གཞི་བརྟག་དཔྱད་འབད་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ད་དེ་ཡང་གློ་པ་འཕྲུལ་ཆས་དང་གཞན་མི་ནད་གཞི་ཚུ་བརྟག་དཔྱད་འབད་ནི་གི་དོན་ལུ་ལག་ལེན་འཐབ་ཨིན་མས། དེ་མ་ཚད་རྡུལ་ཕྲན་དང་འབྲེལ་བའི་རྫས་སྦྱོར་ཚུ་ཡང་མེད་པའི་ཁར་ ནད་གཞི་ཀེན་སར་བཅོ་ནི་གི་མཐུན་རྐྱེན་ཡང་མིན་འདུག། Or cancer treatment facility. ཨིན་རུང་ཁོ་གིས་སླབ་མི་ནང་གཞུང་གིས་ཀེན་སར་སྨན་བཅོས་ཀྱི་མཐུན་རྐྱེན་ཅིག་གཞི་བཙུགས་འབད་ནི་གི་འཆར་གཞི་ཡོདཔ་ལས་འོད་རླབས་དང་འབྲེལ་བའི་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་འདུག་ཟེར་ཨིན་མས། More and more, there would be more instrumentation. གཞུང་གིས་ཀེན་སར་སྨན་བཅོས་འབད་སའི་མཐུན་རྐྱེན་ཅིག་སྒོ་ཕྱེ་ནི་གི་འཆར་གཞི་ཡོདཔ་ལས་འཕྲུལ་ཆས་མང་སུ་སྦེ་ལག་ལེན་འཐབ་དགོཔ་ཐོན་འོང་། དེ་གིས་སྦེ་འོད་རླབས་དང་འབྲེལ་བའི་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་ཁག་ཆེ་ཟེར་སླབ་ནི། These radio diagnostic devices. དེ་མ་ཚད་ཞིབ་འཚོལ་གྱི་སྙན་ཞུ་དང་འཁྲིལཝ་ད་འབྲུག་ལུ་གཞན་མི་ཉེན་ཁ་ཆེ་བའི་གསོ་བའི་གློ་བུར་གནས་སྟངས་ཚུ་གི་དོན་ལས་ཡང་གྲ་སྒྲིག་ཚུ་འབད་ནི་འགོ་བཙུགས་དགོཔ་འདུག་ཟེར་ཨིན་མས། Some of the major risks that have been identified are related to earthquake. འབྲུག་ལུ་ས་ཡོམ་དང་འབུ་ནད་ཅན་གྱི་ནད་གཞི་དེ་ལས་ཚད་ནད་དང་སེམས་ཅན་ཚུ་ལས་བརྟེན་པའི་ནད་གཞི་ཚུ་མི་ལུ་འབུ་ནད་ཀྱི་ཉེན་ཁ་ཚུ་ཡོདཔ་ལས་གྲ་སྒྲིག་འབད་དགོཔ་ཁག་ཆེ། Which occur in animals but can actually spread to humans. ད་རུང་འཛམ་གླིང་གསོ་བའི་ཚོགས་པའི་མཁས་མཆོག་ཚུ་གིས་ཡང་འབྲུག་ལུ་གསོ་བའི་གློ་བུར་གནས་སྟངས་ཚུ་སེལ་ནི་དང་གསོ་བའི་ཉེན་སྲུང་ཚུ་རྒྱུན་སྐྱོང་འཐབ་ནི་གི་དོན་ལས་འགོ་ཁྲིདཔ་དང་གཞུང་སྐྱོང་དེ་ལས་མ་དངུལ་དང་ཐོན་ཁུངས་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་དེ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་རྒྱབ་སྣོན་འདི་ཚུ་གིས་རྒྱལ་ཁབ་ཀྱི་གསོ་བའི་ལམ་ལུགས་འདི་ཡར་དྲག་གཏང་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། གྲོས་འཛོམས་འདི་ནང་གྲོས་འཆར་བཀོད་མི་གཙོ་རིམ་ཅན་གྱི་དང་ལེན་ཚུ་ངོས་འཛིན་འབད་དེ་དུས་ཚོད་ཁར་བསྟར་སྤྱོད་འབད་ནི་གི་ཁས་ལེན་དང་འགན་ཁུར་འབག་གེ་ཟེར་སླབ་ནི་ཨིན། ཏེ་ང་བཅས་ག་ར་ལགཔ་གཅིག་ཁར་འཐུ་སྟེ་གསོ་བའི་ལམ་ལུགས་འདི་ཧེང་སྐལ་ར་སྒྲིང་སྒྲིང་དང་ཉེན་སྲུང་དང་ལྡནམ་སྦེ་བཟོ་ནིའི་དོན་ལུ་བརྩོན་ཤུགས་བསྐྱེད་གེ་ཟེར་ཞུ་ནི་ཨིན། ཏེ་རྒྱབ་སྣོན་འདི་ཚུ་རྒྱལ་ཁབ་ནང་རྒྱལ་ཡོངས་གསོ་བའི་ཉེན་སྲུང་གི་དང་ལེན་འཆར་གཞི་བཟོ་ནི་གི་དོན་ལས་རྒྱབ་རྟེན་ཡིག་ཆ་ཅིག་སྦེ་ལག་ལེན་འཐབ་ནི་ཨིན་མས། ཉིནམ་ལྔ་གི་མཉམ་འབྲེལ་དབྱེ་ཞིབ་ནང་ཕྱི་ཡི་མཁས་མཆོག་21བརྩིས་ཏེ་མཁས་མཆོག་90ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་འབྲུག་ལུ་མི་མང་གསོ་བའི་གློ་བུར་གནས་སྟངས་ཚུ་སྔོན་འགོག་དང་བརྟག་དཔྱད་དེ་ལས་གདོང་ལེན་འབད་ནི་ནང་གྲ་སྒྲིག་ཡོད་མེད་ཚུ་བརྟག་ཞིབ་འབད་ནུག། ཏེ་དབྱེ་ཞིབ་འགོ་དང་པ་འདི་སྤྱི་ལོ་2017ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་ཏེ་གསོ་བའི་ལྷན་ཁག་འོག་ལུ་ཡོད་པའི་འབུ་ནད་ཅན་གྱི་ནད་གཞིའི་སྡེ་ཚན་གྱི་ལས་རིམ་གཙོ་འཛིན་འགོ་དཔོན་བདེ་སྐྱིད་གཡང་འཛོམས་དང་གཅིག་ཁར་དྲི་ལན་འབད་མི་འདི་ཕུལ་གེ། ད་མཉམ་འབྲེལ་གྱི་དབྱེ་ཞིབ་ཐེངས་གཉིས་པ་འདི་མཇུག་བསྡུ་སྦེ་སྦེ་ད་ནཱ་བུ་དབྱེ་ཞིབ་མཛད་མི་ཚུ་གིས་འབྲུག་རྒྱལ་ཁབ་ཀྱི་གསོ་བའི་ལས་སྡེ་ལུ་རྒྱབ་སྣོན་ཚུ་གནང་འབདཝ་ད་ལུ་ད་འབྲུག་རྒྱལ་ཁབ་ལུ་ག་དེམ་ཅིག་སྦེ་གསོ་བའི་གློ་བུར་གྱི་གནས་སྟངས་རེ་ཐོན་པ་ཅིན་དེ་འཕྲོ་ལས་ར་གདོང་ལེན་མཛད་དགོ་པས་སྨོ་ལགས། ད་དེ་འཕྲོ་ལས་ར་གདོང་ལེན་མཛད་ནི་གི་དོན་ལུ་ད་ང་བཅས་འབྲུག་རྒྱལ་ཁབ་ལུ་ད་དེ་སྦེ་གདོང་ལེན་མཛད་ནི་གི་དོན་ལས་ག་ཅི་ར་ཡར་རྒྱས་ཡར་དྲག་གཏང་དགོཔ་འདུག་ཟེར། ཡང་ཅིན་ཁྱད་པར་དང་དཀའ་ངལ་འདི་ཚུ་ག་ཅི་ར་མཇལ་ཡི་ཟེར་ལགས། ད་ཨ་ཙི་ཅིག་ང་བཅས་ནཱ་ལུ་ད་ལྕོགས་གྲུབ་མེད་མི་འདི་ག་ཅི་ཨིན་ན་འདུག་ཟེར་བ་ཅིན་ད་རེ་ཌི་ཨེ་ཤཱན་ཨི་ཝེནཊ་ཟེར་ལགས། ད་འདི་ད་རེ་ཌི་ཨེ་ཤཱན་དང་བསྟུན་ཏེ་སྦེ་གི་གློ་བུར་གྱི་རྐྱེན་ངན་བྱུང་པ་ཅིན་ཏེ་འདི་ནང་ལུ་ཨ་ཙི་ཅིག་ང་བཅས་ཀྱིས་ལྕོགས་གྲུབ་མེདཔ་སྦེ་ཐོན་སྲིད། འདི་དང་གཅིག་ཁར་ཅོག་ར་འཐདཔ་སྦེ་ང་བཅས་ཀྱི་ཀེ་མི་ཀཱལ་ཨི་ཝེནཊ་ཟེར་ཏེ་རྫས་སྦྱོར་དང་འཁྲིལ་འཁྲིལ་བའི་གི་གློ་བུར་གྱི་རྐྱེན་ངན་ཐོན་པ་ཅིན་འདི་ནང་ཡང་ཏེ་ལྕོགས་གྲུབ་མེདཔ་སྦེ་ཐོན་སྲིད། ཏེ་ད་གཞན་མི་གི་དབྱེ་བ་འདི་ཚུ་ག་ར་ཏེ་ང་བཅས་ཀྱིས་ལྕོགས་གྲུབ་ད་སྐུགས་ཚད་འབད་བ་ཅིན་སྐུགས་གསུམ་བཞི་ལྔ་ཕར་ནཱ་ལས་ཕར་ཡོད་ཟེར་ཞུ་ནི། ཏེ་ད་ཁོང་གིས་འདི་དང་བསྟུན་ཏེ་སྦེ་གི་རྒྱབ་སྣོན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གནང་སྟེ་ཡོད། ཏེ་འདི་ནང་ལུ་ང་བཅས་ཀྱིས་ཏེ་ཡར་རྒྱས་གཏང་ནི་གི་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འབྲུག་རྒྱལ་ཁབ་ནང་ལུ་གསོ་བའི་གློ་བུར་གྱི་རྐྱེན་ངན་སྦོམ་ཅིག་ཐོན་སོང་པ་ཅིན་སྨོ་ལགས། དེ་གདོང་ལེན་མཛད་ནི་གི་དོན་ལུ་ད་རེས་ཡོད་པའི་འབྲུག་རྒྱལ་ཁབ་ཀྱི་གསོ་བའི་ལས་བྱེདཔ་ཚུ་གི་རིག་རྩལ་དང་ལྕོགས་གྲུབ་འདི་ཚུ་སྒྲིང་སྒྲིང་འདུག་ག་ཟེར་ལགས། ད་ང་བཅས་ར་གི་གློ་བུར་གྱི་རྐྱེན་ངན་ཅིག་བྱུངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གསོ་བའི་ལས་བྱེདཔ་གིས་གདོང་ལེན་འབད་ཚུགས་པའི་གི་གནས་སྟངས་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གིས་ད་ལྟོ་བཟུམ་ཅིག་དབྱེ་ཞིབ་འབད་དེ་འབད་རུང་ཡང་ཏེ་ད་སྐུགས་ཚད་འབད་བ་ཅིན་སྐུགས་ཚད་གསུམ་ནང་ལུ་སྦེ་ཐོབ་སྟེ་ཡོད། ཏེ་ཨིན་དེ་འབད་རུང་ཡང་ང་བཅས་ར་གི་ད་ཕྱི་ཁ་ལས་དང་ནང་ཁ་ལས་ཀྱི་མཁས་མཆོག་གཉིས་ཆ་ར་གིས་ར་ཏེ་འདི་ནང་བསྟུན་ཏེ་སྦེ་གི་ཏེ་ཡར་རྒྱས་གཏང་དགོ་པའི་གི་རྒྱབ་སྣོན་ཏེ་དག་པ་ཅིག་ཡོད་ཟེར་ཞུ་ནི། ད་འདི་ང་བཅས་ར་གི་ཤུལ་མམ་གྱི་རྩིས་ལོ་ནང་ལུ་ཏེ་ང་བཅས་ཀྱིས་ཕྱག་ལཱ་མཛད་པ་ཅིན་ཏེ་ཁོང་འདི་ཚུ་གིས་ཏེ་གདོང་ལེན་འབད་ཚུགས་པའི་གི་གནས་སྟངས་ཏེ་ལེགས་ཤོམ་སྦེ་ར་འབྱུང་ཟེར་ཞུ་ནི་ལགས། ད་འབྲུག་གི་གསོ་བའི་ལས་སྡེ་ནང་ལུ་གསོ་བའི་ལས་བྱེདཔ་ཚུ་གི་དགོངསམ་ཞུ་འགྱོ་མི་འདི་ད་ཚ་གྱང་ཅན་ཅིག་ལུ་འགྱུར་ཨིནམ་ག་ར་གིས་མཁྱེན་སྨོ་ལགས། ད་འདི་དཀའ་ངལ་འདི་སེལ་ནི་གི་དོན་ལས་ད་གཞུང་གིས་ཐབས་ལམ་ད་ཧེ་མ་མེན་པའི་གི་མ་འདྲཝ་ཅིག་སྟོན་དགོཔ་ག་ཅི་ར་མཇལཝ་མས་ཟེར་ལགས། ད་འདི་ཐད་ཀར་དུ་ང་བཅས་ཀྱི་གློ་བུར་གྱི་རྐྱེན་ངན་གྱི་ཐད་ཁར་ཞུཝ་འདྲཝ་ཅིག་འབད་བ་ཅིན་ལགས། འདི་ང་བཅས་ཀྱིས་ད་གདོང་ལེན་འབད་ནི་གི་དོན་ལས་ད་ག་ཅི་ར་འབད་དགོཔ་འདུག་སླབ་པ་ཅིན་ད་ཁོང་གསརཔ་འདི་ཚུ་འཛུལ་ཞུགས་འབདཝ་ད་ལུ་ཏེ་ཁོང་ལུ་ཏེ་འདི་དང་བསྟུན་ཏེ་སྦེ་གི་སྦྱོང་བརྡར་འདི་ཚུ་ཕུལ། གློ་བུར་རྐྱེན་ངན་འཛིན་སྐྱོང་གི་དབྱེ་ཁག་འདི་ཚུ་ནང་ལས་ཕར་སྦྱོང་བརྡར་འདི་ཚུ་མ་བཏུབ་བཏུབ་ཕུལ། འབད་བ་ཅིན་ཏེ་ང་བཅས་ཀྱིས་ད་གློ་བུར་གྱི་ད་འདི་ནང་ལུ་གདོང་ལེན་འབད་ཚུགས་པའི་གི་ཏེ་ད་ ད་ཕྱག་ལཱ་འདི་ཚུ་ཨ་ནི་སྦེ་འབད་ཚུགས་ཟེར་ཞུ་ནི་ལགས། ད་གནམ་གཤིས་འགྱུར་བ་ལས་བརྟེན་ཚད་ནད་ཌེང་གི་དེ་ལས་ས་རུད་ཆུ་རུད་འདི་ཚུ་ཆད་ནི་གི་ཉེན་ཁ་འདི་ལོ་གཅིག་བ་ལོ་གཅིག་མང་སུ་མང་སུ་སྦེ་ཐོནམ་མས་སྨོ་ལགས། ད་འདི་ཚུ་གདོང་ལེན་འབད་ནི་གི་དོན་ལས་འབྲུག་གི་གསོ་བའི་ཉེན་སྲུང་གི་ཐབས་བྱུས་ཚུ་ནང་གྲ་སྒྲིག་གི་གནས་ཚད་ཚུ་ག་དེ་སྦེ་ར་ཡོད་ཟེར་ལགས། ད་འདི་ནང་ལུ་ང་བཅས་ཀྱིས་ད་གྲ་སྒྲིག་འབད་དགོཔ་འདི་ད་ང་བཅས་ར་གི་ད་སར་ཝེ་ལེནསི་ཌའི་ག་ནོསི་ཊིཀ་ཊི་རིཊ་མེནཊ་ཟེར་ཨ་ནི་འདི་ཚུ་ག་ར་ནང་ལུ་ང་བཅས་ཀྱིས་ད་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ད་ང་བཅས་ར་གི་ད་དུས་རྒྱུན་དུ་ར་ཏེ་འདི་ཚུ་བརྟག་དཔྱད་འབད། དེ་ལས་ནདཔ་འདི་ཚུ་དུས་ཚོད་ཁར་ལུ་ཏེ་སྨན་བཅོས་འབད་འབད་བ་ཅིན་ཏེ་ང་བཅས་ཀྱིས་ཏེ་གདོང་ལེན་འབད་ཚུགས་ཟེར་ཞུ་ནི། སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་རྒྱལ་ཁབ་ནང་ཚལ་ལུ་གི་ཐོན་ཤུགས་ཡར་དྲག་གཏང་ནི་དང་ཏེ་སི་ཊྲས་སི་ཀི་རི་ནིང་ཟེར་མི་ནད་གཞི་འདི་བཀག་ནིའི་དོན་ལས་གནམ་གཤིས་དང་མཐུན་པའི་སོན་ཚུ་བཀྲམ་སྟེ་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་འདུའི་སྒྲིག་གི་ལས་རིམ་ནང་ཐོན་ཡོདཔ་ཨིན་མས། རྡོ་ཕུག་ཅན་རྟ་སྡིངས་ཀྱི་འཐུས་མི་གིས་བསམ་རྩེ་འདི་ཚལ་ལུ་མང་སུ་སྦེ་ཕྱིར་ཚོང་འཐབ་མི་རྫོང་ཁག་ཅིག་ཨིན་རུང་ད་རེས་ཐོན་ཤུགས་འདི་ཧ་ལམ་གྱིས་ར་མར་ཕབ་སོང་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ཡོདཔ་ཨིན། དེ་ཡང་ཧེ་མ་ལོ་ལྟར་བཞིན་དུ་ཚལ་ལུ་སྣུམ་འཁོར་ཊརཀ་500ལྷགཔ་ཅིག་ཕྱིར་ཚོང་འཐབ་ས་ལས་ད་རེས་ཊརཀ་18དེ་ཅིག་ལུ་མར་ཕབ་སོང་སྟེ་འདུག། མི་སེར་ཚུ་ག་ར་སེམས་ཕམ་སྦེ་བཞུགས་ནུག་ཟེར་ཞུ་ནི་ལགས། ད་རེས་ང་གིས་དྲི་བ་བཞེས་རུང་ཏེ་ད་བསམ་རྩེ་རྫོང་ཁག་ནང་ལུ་སྲིང་བྲལ་ཚལ་ལུ་གི་ཐོན་སྐྱེད་འདི་བསྐྱར་འཇོག་འབད་གནང་དགོ་པའི་གི་སྐོར་ལས་ཨིནམ་ད་ལྷན་ཁག་གི་ཁ་ཐུག་ལས་མི་སེར་གྱི་མཐའ་དོན་ལུ་ཕྱག་ལཱ་ག་ཅི་ར་གནང་སྟེ་ཡོད་ག་འདི་གི་སྐོར་ལས་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཐོན་ཤུགས་མར་ཕབ་འགྱོ་མི་འདི་གཙོ་བོ་ར་འགོ་དང་པ་སྤྱི་ལོ་1992ལུ་ཕུན་ཚོགས་གླིང་ལུ་བརྟག་དཔྱད་འབད་མི་སི་ཊྲས་སི་ཀི་རི་ནིང་ཟེར་མི་ནད་གཞི་ལས་བརྟེན་ཏེ་ཨིན་ཟེར་ཞུ་ཡི། དེ་མ་ཚད་ཚལ་ལུ་གི་ཤིང་ཚུ་ལོ་ལེ་ཤ་སོང་མི་འདི་གིས་ཡང་རྡོག་མ་ཚུ་བཏགས་མི་བཏུབ་པས་ཟེར་ཨིན་མས། དེ་གིས་སྦེ་ཐོན་ཤུགས་འདི་ཡར་དྲག་གཏང་ནི་གི་དོན་ལས་བློན་པོ་གིས་ཞུ་མི་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་རིམ་ནང་ཚལ་ལུ་འདི་ཚུད་དེ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ཉེན་ཐོབ་ཅན་གྱི་ཚོང་དོན་སོ་ནམ་ལས་འགུལ་འདི་ཡང་བསྟར་སྤྱོད་འབད་དོ་ཡོདཔ་ཨིན་མས། ད་རེས་ང་བཅས་ར་མར་རྫོང་ཁག་བཞི་ནང་ཨིན་པས་ལགས། གཞལམ་སྒང་ཀྲོང་གསར་གསར་སྤང་དང་རྩི་རང་གི་དོན་ལས་ང་བཅས་བྲེག་ས་ཟེར་ལས་འགུལ་ཅིག་ཡོད་པས་ལགས། ད་ཨ་ནི་ནང་ལས་ཏེ་ང་བཅས་ར་གི་ཁ་ཐུག་ལས་རྒྱབ་སྐྱོར་ཕུལ་དོ། ད་རྒྱབ་སྐྱོར་ཕུལཝ་ད་ལུ་ག་དེ་སྦེ་ཕུལ་དོ་ཟེར་འདི་ནང་ལུ་ད་ང་ད་ཅི་ཞུ་དོ་བཟུམ་སྦེ་གཅིག་འདི་ང་བཅས་ར་གི་ད་དངུལ་ཐོག་ལྡུམ་ར་འདི་ཚུ་འཛིན་སྐྱོང་གི་ནང་ལུ་ད་འདི་ནང་ལུ་རྒྱབ་སྐྱོར་ཕུལ་དོ་ཟེར་ལགས། ད་རུང་ལྷན་ཁག་གི་ཧོངས་ལས་ཚལ་ལུ་གི་རིགས་མ་འདྲཝ་གུ་ལུ་ཡང་ཞིབ་འཚོལ་འབད་དོ་ཡོདཔ་ཨིན་མས། ཞིབ་འཚོལ་གྱི་ནང་ལུ་ང་བཅས་ད་ལྟོ་ད་ཚལ་ལུ་གི་རིགས་མ་འདྲཝ་དགུ་དེ་ཅིག་ང་བཅས་ཀྱིས་ད་ལྟོ་ཞིབ་དཔྱད་འབད་བའི་སྒང་ཨིན་ལགས། འདི་ཚུ་ག་ར་འབད་དགོ་མི་འདི་ཡང་ད་ང་བཅས་ར་གི་ནད་གཞི་ད་ནད་འབུབ་འདི་ཚུ་ལས་ད་བཟློག་ཐབས་ག་དེ་སྦེ་འབད་ཚུགས་པས་ག། དེ་ལས་ང་བཅས་ར་གི་རང་བཞིན་ད་ལྟོ་ང་བཅས་ར་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་འདི་ནང་ལུ་climate resilient varieties ཟེར་ད་ཨ་ནི་མ་འདྲཝ་འདི་ཚུ་ང་བཅས་ར་གིས་ག་དེ་སྦེ་རྒྱབ་སྐྱོར་འབད་ཚུགས་ག་འདི་ཚུ་ཡང་ཏེ་ང་བཅས་ཁ་ཐུག་ལས་ད་འབད་དང་འབད་བཞིན་པ་ཡོད་ཟེར། དེ་དང་གཅིག་ཁར་ཤོམ་སྤང་ཁ་གི་འཐུས་མི་གིས་ག་དེམ་ཅིག་སྦེ་ཐབས་ལམ་སྟོན་མི་ཚུ་གིས་ཕན་ཐོགས་མ་འགྱོ་བ་ཅིན་ཚལ་ལུ་གི་ལྡུམ་ར་ཚུ་སྐམ་ཞིང་ལུ་བསྒྱུར་བཅོས་འབད་དགོ་པའི་གྲོས་འདེབས་ཕུལ་ནུག། ང་བཅས་ར་གི་ས་ཁྲམ་འདི་འབད་བ་ཅིན་ད་སྲིན་འབྲས་ཀྱི་ཨ་ནཱ་རིགས་ནང་ཡོད་པ་ཅིན་འདི་ང་བཅས་བསྒྱུར་བཅོས་འབད་མ་ཚུགས་པས་ལགས་ཨ་ནཱ། འདི་གནམ་མེད་ས་མེད་ཕན་ལ་སྦོམ་སྦེ་ར་ཐོབ་ནི་ཨིན་མས། ལོ་ཐོག་ག་ཅི་ཡོད་དེ་གིས་འབད་རུང་ལོ་ཐོག་བཅུད་ཚུགས། དེ་ལས་རང་གི་ཁྱིམ་རྐྱབ་ནི་འདི་ཡང་གཞུང་གི་སྲིད་བྱུས་དང་འཁྲིལ་ཏེ་གིས་སྦེ་འབད་བ་ཅིན་ཨ་ནཱ་གི་ནང་བ་ཡང་ཐོབ་ནི་གི་གོ་སྐབས་ཡོད་པས་ལགས། དེ་ལུ་སོ་ནམ་བློན་པོ་གིས་ཞུ་མི་ནང་ས་གཞི་བསྒྱུར་བཅོས་འབད་ནི་གི་གནད་དོན་ཚུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བལྟ་དོ་ཡོདཔ་ལས་ལྷན་ཁག་གིས་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་འོང་ཟེར་ཨིན་མས། ཏེ་སྤྱི་ལོ་2020ལུ་ཞིབ་འཇུག་ཅིག་འབད་བའི་སྐབས་འབྲུག་རྒྱལ་ཁབ་ནང་སྤྱི་སྙོམས་ལུ་ཚལ་ལུ་ཤིང་རེ་གིས་རྡོག་མ་ཀེ་ཇི་7དེ་ཅིག་ལས་བརྒལ་མི་བཏགས་དོ་ཡོད་རུང་གཞན་མི་རྒྱལ་ཁབ་ཚུ་ནང་འབད་བ་ཅིན་ཀེ་ཇི་30དང་50གི་བར་ན་བཏགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་ཚོགས་འདུའི་སྒྲིག་གི་ལས་རིམ་ནང་འཐུས་མི་ལེ་ཤ་ཅིག་གིས་ར་མཐའ་ཟུར་གྱི་ས་གནས་ཚུ་ནང་གསོ་བའི་ལས་བྱེདཔ་ལངམ་སྦེ་མེད་མི་ལུ་བརྟེན་ཏེ་རྒྱལ་ཁབ་ཀྱི་གསོ་བའི་ལམ་ལུགས་ལུ་ཐོ་ཕོག་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ཨིན། ཏེ་དེ་ཡང་ཁ་ཐུག་ལ་ཡ་གི་འཐུས་མི་གིས་ཞུ་མི་ནང་ལུང་སྒོ་ལུ་ཡན་ལག་སྨན་ཁང་འདི་རྐྱབ་ཚར་ཏེ་ཡོད་རུང་ཏེ་ས་གནས་ཀྱི་མི་སེར་ཚུ་ལུ་ཞབས་ཏོག་ཚུ་བྱིན་ནི་འགོ་བཙུགས་ནི་ལུ་སྒུག་སྟེ་ར་ཡོད་ཟེར་ཨིན་མས། ཏེ་ལྟེ་བ་དེ་ནང་ལས་ཞབས་ཏོག་ཚུ་བྱིན་ནི་འགོ་བཙུགས་པའི་སྒང་ལས་ལུང་སྒོ་གཡུས་ཚན་གྱི་ཁྱིམ་གུང་པ་63ལུ་ཕན་ཐོགས་པའི་རེ་བ་འདུག། ཏེ་གཡུས་ཚན་འདི་ལ་ཡ་རྒེད་འོག་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་ད་ལྟོ་ད་ཏེ་གཞི་རྟེན་མཁོ་ཆས་ཁྱིམ་འདི་ཚུ་གྲུབ་ཨིནམ་ད་ལུ་ཏེ་ང་བཅས་ཀྱི་ད་ལྟོ་གློག་མེ་གི་ལམ་འདི་ད་ལྟོ་ཧིང་སངས་ས་སྦེ་བཀལ་མ་ཚུགས་པས་ཞུ་ནི་ལགས། ད་ལྟོ་གཏན་འཇགས་ཀྱི་སྦེ་བཀལ་མ་ཚུགས་པར་ཏེ་ད་ལྟོ་ཨ་ནི་གནས་སྐབས་ཅིག་གི་སྦེ་བཙུགས་ཏེ་སྦེ་ད་ཨ་ནི་གཏན་འཇགས་ཀྱི་བཟོ་བའི་སྒང་དུ་ཏེ་མ་པ་གཞི་རྟེན་མཁོ་ཆས་ཀྱི་སྦེ་འོ་ན་ཁྱིམ་འདི་ཏེ་ད་ ན་ཧིང་གྲུབ་ནུག་ལགས། ཏེ་ཨ་ནི་གློག་མེ་གི་འདི་ད་ཡོདཔ་ཅིག་ད་རེས་ཀྱི་ཟླཝ་ནང་ལུ་གྲུབ་ནི་གི་ཨིན་མས་ཟེར་ཞུ་ནི། ད་ཨ་ནི་འདི་ཚུ་གྲུབ་ཚརཝ་ནང་ལུ་ཅ་ཆས་འདི་ཚུ་མཁོ་ཆས་འབད་དེ་དུས་ཅི་གི་ལོ་ནང་ར་འབད་ཚུགསཔ་ཅིག་སྦེ་འབད་ཚུགས་པ་ཅིན་ཏེ་དེ་ནང་ལུ་གསོ་བའི་ལས་བྱེདཔ་ཅིག་བཏང་སྦེ་སྦེ་འགོ་བཙུགས་ནི་གི་ལས་རིམ་ཡོད། རེབ་ཊའིལསི་དང་ཨེམ་ཕི་བི་ཡཱནསི་ཟེར་མི་སེམས་ཅན་ཚུ་གི་ཁྱད་ཆོས་ཅིག་ཨིན་མི་འཇིགས་མེད་ཚུལ་ཁྲིམས་དབང་རྒྱལ་གྱིས་སྤྱི་ལོ་2025ལོའི་ཨེཌ་ཝརཌ་ཊི་ལ་རོ་ཐར་ཌི་མེ་མོ་རི་ཡཱལ་ཨ་ཝརཌ་ཟེར་མི་གི་རྒྱལ་སྤྱིའི་ངོས་འཛིན་ཐོབ་ནུག། ཏེ་ངོས་འཛིན་འདི་ཡང་སྐྱེ་ལྡན་ཉམས་སྲུང་གི་ལཱ་ལུ་བརྩོན་ཤུགས་སྦོམ་སྦེ་ར་བསྐྱེད་ཡོད་མི་ལུ་Society for Conservation Biology ཟེར་མི་སྐྱེ་ལྡན་ཚོགས་སྡེ་གིས་བྱིནམ་ཨིན་མས། ཏེ་ངོས་འཛིན་འདི་ཨོསི་ཊེ་ལི་ཡ་གི་ཁྲོམ་ཚོགས་བྲིསི་བེན་ལུ་སྦེ་ཚོགས་མི་རྒྱལ་སྤྱིའི་སྐྱེ་ལྡན་ཉམས་སྲུང་གི་ཞལ་འཛོམས་ཐེངས་32པའི་ནང་ལུ་ཐོབ་ཡོདཔ་ཨིན་མས། ཏེ་འཇིགས་མེད་ཀྱི་ངོས་འཛིན་དེ་སྦེ་ཐོབ་མི་འདི་ཡང་འབྲུག་ལུ་དམིགས་བསལ་གྱི་སྦལཔ་གི་རིགས་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་ལུ་བརྟེན་ཏེ་ཨིན་མས། ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བར་ནང་འཁོད་ཀྱི་ཐོན་སྐྱེད་དང་ཏེ་ཁ་རི་མུ་ཟ་གི་དུས་སྟོན་འགོ་འདྲེན་འཐབ་ས་ལུ་བཙོན་པ་ཚུ་གིས་བཟོ་ཡོད་པའི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ནུག། ཏེ་རྒྱལ་ཁབ་ཀྱི་བཙོན་ཁང་ཚུ་ནང་ལས་བཙོན་པ་ཚུ་གིས་བཟོ་མི་ལག་བཟོའི་ཐོན་སྐྱེད་ཚུ་འགྲེམས་སྟོན་འབད་མི་འདི་ད་རེས་འགོ་དང་པ་ཨིནམ་ད་དེ་གིས་ཁོང་ཆ་ཁྱབ་ཀྱི་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཐོབ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཨ་ནི་ཐོན་སྐྱེད་ཚུ་བཙོན་པ་ཚུ་གིས་བཟོ་བཟོཝ་ཨིནམ་ད་ལས་རིམ་འདི་ནང་ཁོང་གི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ཚུགས་མི་འདི་ཁོང་ཆ་ཁྱབ་ཀྱིས་བཙོན་ཁྲིམས་འབག་པའི་ནམ་དུས་ལུ་དུས་ཚོད་འཕྲོ་བརླག་མ་བཏང་པར་རིག་རྩལ་གྱི་སྦྱོང་བརྡར་འབད་ནི་འདི་གིས་ཨིན་མས། ཁོང་ཆ་ཁྱབ་ཀྱིས་འཐག་བཟོ་དང་ཤིང་བཟོ་གི་ཐོན་སྐྱེད་ཚུ་བཟོ་སྟེ་འགྲེམས་སྟོན་འབད་དོ་ཡོདཔ་ད་ཐོན་སྐྱེད་འདི་ཚུ་ཐག་རིང་ས་ལས་བཅོས་པ་ཅིན་བཀྲ་ཤིས་སྒང་རྫོང་ཁག་ལུང་ཟོར་བཙོན་ཁང་ནང་ལས་ཡང་ཡོདཔ་ཨིན་མས། འགོ་དང་པ་ནཱ་འཛུལ་ཅིན་ཏེ་མར་ཕྱི་ཁ་ལུ་བཟོ་གྲྭ་ཁང་གི་ཁང་གླ་ཅིག་བཏབ་དགོ་པས། དེ་ལས་ཁྱིམ་ནང་གི་ཅིག་ ཏེ་ང་བཅས་རྒྱང་བསྒྲགས་ཀྱིས་ཐིམ་ཕུག་ལྕམ་སྒང་བཙོན་ཁང་ནང་གི་བཙོན་པ་ཚུ་དང་འབྲེལ་བ་འཐབ་པའི་སྐབས་ཁོང་གིས་སླབ་མིའི་ནང་རིག་རྩལ་སྦྱོང་བརྡར་འབད་མི་དེ་གིས་ཁོང་གི་མི་ཚེ་ནང་འགྱུར་བ་འགྱོ་ནི་ལུ་ཕན་ཐོགས་ཅི་ཟེར་བཤད་ཅི། ད་རུང་ཁོང་ལ་ལུ་ཅིག་གིས་ལག་བཟོའི་ཐོན་སྐྱེད་ཀྱི་ལཱ་འབད་མི་དེ་གིས་རིག་རྩལ་རྐྱངམ་ཅིག་མེན་པར་སེམས་ལུ་ཞི་བདེ་དང་དགའ་བ་ཚུ་འབྱུངམ་མས་ཟེར་ཨིན་མས། ཚེ་བཙོན་གྱི་ཁྲིམས་ཕོག་མི་བཙོན་པ་སྐྱེས་ལོ་30་ནང་འབད་མི་ཅིག་གིས་སླབ་མིའི་ནང་བཙོན་ཁང་ནང་དེ་བཟུམ་མའི་སྦྱོང་བརྡར་ཐོབ་སྟེ་ཁོ་རའི་མི་ཚེ་འདི་ནང་དེ་བཟུམ་གྱི་འགྱུར་བ་འོང་པའི་རེ་བ་མ་བསྐྱེད་ཟེར་ཨིན་མས། ཧེ་མ་ང་གིས་བཟོ་བའི་གི་ལཱ་འདི་ཚུ་ཨ་ཙི་རེ་འབད་དེ་ཚུན་ཨ་ཙི་རེ་བཏང་སྟེ་གི་སྦེ་ཕྱི་ཁ་ལུ་ཨ་ནེམ་ཅིག་ཏེ་ང་ལུ་ང་གིས་ཧིང་སངས་ས་སྦེ་ག་ནི་མི་ཤེས་ལགས། ཏེ་ཨིན་དེ་ར་འབད་རུང་ད་ལྟོ་ང་རའི་གི་ཏེ་རྐྱེན་ཅིག་གིས་སྦེ་ཏེ་ཨ་ནི་བཟུམ་གྱི་ས་གོ་ཅིག་ནང་ལྷོད་དེ་ར་འབད་རུང་ཡང་ཏེ་ད་ནཱ་ལུ་ང་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཐོབ་ཅི་ལགས། ག་ཅི་སྨོ་ཟེར་བ་ཅིན་མི་ད་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་པདྨ་ལྟེ་བ་གིས་ཏེ་ང་བཅས་ལུ་སྦྱོང་བརྡར་གྱི་རྒྱབ་སྐྱོར་ཅིག་གནང་། མ་དངུལ་གྱི་རྒྱབ་སྐྱོར་ཅིག་གནང་། ཏེ་རིག་རྩལ་དང་གོང་འཕེལ་ལྷན་ཁག་གི་ཁ་ཐུག་ལས་ཏེ་མ་དངུལ་དང་རྒྱབ་སྐྱོར་དེ་ཁ་དེ་མ་ཚད་ཏེ་ནཱ་ལུ་རིག་རྩལ་གྱི་སྦྱོང་བརྡར་ཅིག་གནངམ་ལས་བརྟེན་ཏེ་གི་སྦེ་ཏེ་ང་ལུ་ཧེ་མ་ལྷག་པའི་གི་ཏེ་ཁེ་ཕན་ཅིག་ཐོབ་སྟེ་ཡོད་ཟེར་ཞུ་ནི་ཨིན། ད་རེས་ཁོ་གིས་ཤིང་བཟོའི་ལཱ་འབད་དེ་འོང་འབབ་བཟུང་མི་དེ་གིས་གཡུས་ཁར་ཨའི་ལུ་བསྐྱལ་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་བཙོན་པ་སྐྱེས་ལོ་55ནང་འབད་མི་ཅིག་གིས་ཡང་ཤ་བཟོ་གི་ལཱ་འབད་དེ་འོང་འབབ་ཐོབ་མི་ཚུ་ཁོ་རའི་བཟའ་ཚང་ནང་ལུ་བསྐྱལ་དོ་ཟེར་ཨིན་མས། ངེའི་མི་ཚེ་ག་ཡི་ག་མི་ལས་མ་རེ་བ་ག། བཙོན་ཁང་ནང་འཛུལ་བའི་ཤུལ་ལུ་མནོ་བསམ་བཏང་ར་མ་ཚུགསཔ་ཐལ་སོ་ཡི། ཨིན་རུང་བཙོན་ཁང་གི་ཁྲིམས་སྲུང་འགོ་དཔོན་ཚུ་གིས་ང་བཅས་ལུ་སྦྱོང་བརྡར་འདི་འབད་དགོ་པའི་སེམས་ཤུགས་བྱིན། བཟའ་ཚང་ནང་འཚོ་བ་སྐྱོང་ནིའི་དོན་ལུ་ལཱ་ང་གིས་འབད་དོ་ཡོདཔ་ལས་ང་ལུ་བཙོན་ཁྲིམས་ཕོག་པའི་ཤུལ་ལུ་ངེའི་བཟའ་ཚང་འདི་ལུ་ཆ་རོགས་འབད་མི་མེད་པར་ལུས་སོ་ཡི། ཤེ་ཤེ་ཐུང་ཐུང་ཐུར་དང་སེ་བ་ཐུར་ཨུ་ནུ་ཨ་ལེ་ཁེ་ག། ཏེ་བཙོན་པ་ཅིག་གིས་སླབ་མིའི་ནང་ཁོ་ར་བཙོན་ཁྲིམས་ཕོག་པའི་ཤུལ་ལུ་ཚོང་ཁང་ཅིག་ཡོད་མི་འདི་བཙོང་དགོཔ་ཐོན་རུང་ཤུལ་ལས་བཙོན་ཁྲིམས་ཚང་པའི་སྐབས་ལུ་ལོག་སྟེ་ར་ཚོང་འདི་འབད་ནི་གི་མནོ་བསམ་བཏང་དོ་ཟེར་བཤད་ཅི། ཨ་བཟུམ་གྱི་ས་གོ་ནང་ལྷོད་པའི་མ་པ་འདི་ཉམས་མྱོང་ལས་བརྩི་བ་ཅིན་གནམ་མེད་ས་མེད་ཉམས་མྱོང་ཐོབ་ཅི་ལགས། མེ་ནེཇ་མེནཊ་གི་འབད་རུང་ག་ཅི་ཨ་ནི་ག་ཅི་གི་ཐད་ལས་འབད་དེ་འབད་རུང་གནམ་མེད་ས་མེད་ཨ་ནི་ཉམས་མྱོང་ཐོབ་ཅི་ལགས། ད་ཕྱི་ཁ་འདི་བཟུམ་འབད་བ་ཅིན་ང་བཅས་དེ་སྔ་ང་ཕར་ནི་ཕྱི་ཁ་ང་རའི་གི་སྒོ་ཕྱེ་སྦེ་སྡོད་པའི་ནམ་དུ་ལུ་ཁྱད་ཅིག་མེད་ལགས། ཨ་ནི་འབད་ནི་གིས་ང་གིས་དེ་སྔ་གནམ་མེད་ས་མེད་ལཱ་གི་སྐོར་ལས་ཨ་བཟུམ་གྱི་འབད་ཐངས་ག་ཅི་མིན་འདུག་ལགས། དེ་ནང་ལྷོད་སྦེ་དེ་ནང་ལས་སྦྱོང་བརྡར་འདི་ཚུ་མ་ཐུབ་ཐུབ་སྦེ་གནང་། དེ་ནང་འགོ་དཔོན་ཚུ་གིས་བསླབ་བྱ་འདི་ཚུ་མ་ཐུབ་ཐུབ་སྦེ་གསུངས་པའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་སྦེ་ར་ཐོབ་ཅི་ལགས་ནཱ་ལྷོད་སྦེ་ཏེ། དེ་ནང་འགོ་དཔོན་ཚུ་གིས་བསླབ་བྱ་འདི་ཚུ་མ་ཐུབ་ཐུབ་སྦེ་གསུངས་པའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་སྦེ་ར་ཐོབ་ཅི་ལགས་ནཱ་ལྷོད་སྦེ་ཏེ། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་བཙོན་པ་ཚུ་ལུ་རིག་རྩལ་གྱི་སྦྱོང་བརྡར་བྱིན་མི་དེ་གིས་ཁོང་ཆ་ཁྱབ་ལོག་མི་སྡེ་ནང་ལྷོད་པའི་སྐབས་ཚོང་ལཱ་དེ་ཚུ་འབད་དེ་འཚོ་བ་སྐྱོང་ནི་ལུ་ཕན་ཐོགས་ཚུགས་ནི་ཨིནམ་ལས་ལོག་སྟེ་ཁྲིམས་འགལ་གྱི་ལཱ་འབད་ནི་ཚུ་བཀག་ཚུགས་པས་ཟེར་བཤད་ཅི། ཏེ་བཙོན་པ་ཚུ་ལུ་རིག་རྩལ་གྱི་སྦྱོང་བརྡར་བྱིན་མི་ནང་པདྨ་ལྟེ་བ་དང་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་གྲོང་གསེབ་ས་གོ་ཚུ་ནང་འཚོ་བ་སྐྱོང་ནིའི་དོན་ལས་སོ་ནམ་ལཱ་ལུ་བརྟེན་མི་ཚུ་ལུ་ཏེ་འཕྲུལ་གླང་འདི་མེད་ཐབས་མེདཔ་ཅིག་ཨིན་མས། ཏེ་འཕྲལ་ཁམས་ཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་ལས་རྒྱབ་སྐྱོར་ལེན་ཏེ་ཏེ་མོང་སྒར་དང་ལྷུན་རྩེ་གི་སོ་ནམ་པ་ཚུ་ལུ་འཕྲུལ་གླང་ཆུང་ཀུ་ཚུ་གོང་ཚད་བགོ་བཤའི་ཐོག་ལས་བྱིན་ཡོདཔ་ཨིན་མས། ད་ ད་རེས་མོང་སྒར་མ་སང་ད་ཟ་གིས་སོ་ནམ་པ་ཚུ་ལྕང་ལཱ་རྐྱབ་ནི་གི་དོན་ལས་ཆུ་ཞིང་ཚུ་སེལ་བའི་བསྒང་ར་འདུག། ཏེ་སྐྱེས་ལོ་52ལང་མི་བསོད་ནམས་ཆོས་སྒྲོན་དང་མོ་རའི་རྨགཔ་གིས་ཞིང་ཚུ་རྨོ་ནི་གི་དོན་ལས་འཕྲལ་ཁམས་ཅིག་ཁར་ཐོབ་མི་འཕྲུལ་གླང་ཆུང་ཀུ་འདི་ལག་ལེན་འཐབ་དོ་ཡོདཔ་ཨིན་མས། མོ་གིས་སླབ་མི་ནང་འཕྲུལ་གླང་འདི་ལས་བརྟེན་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། འདི་རུ་དལ་དལ་ཁུ་ཤུ་གན་པུ་ར་པའུ་ཌར་ག་དུས་ན་ལ་ཐམས་ཅད་ངམ་རེ་གཏོང་ར་བསམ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 ། ཧེ་མ་འབད་བ་ཅིན་ལོ་ཐོག་ཚུ་ལས་ཐོབ་མི་འོང་འབབ་མང་ཤོས་ཅིག་ར་འཕྲུལ་གླང་གླ་ཁར་ལེན་ནི་དང་ལས་མི་གི་གླ་ཆ་ནང་འགྱོཝ་ལས་ཏི་རུ་བསག་ར་མ་ཚུགས། དེ་ཡང་ཉིནམ་གཅིག་ནང་འགྲོ་སོང་དངུལ་ཀྲམ་3000དེ་རེ་འགྱོ་དོ་ཡོདཔ་མ་ཚད་ལ་ལུ་ཅིག་གིས་ཉིནམ་གཅིག་གི་གླ་ར་1000དགོཔ་སྦེ་སླབ་མས། དེ་འབདཝ་ལས་ང་གིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ལས་རྒྱབ་སྐྱོར་ལེན་ཏེ་འཕྲུལ་གླང་འདི་ཉོ་ཡི། ཏེ་སོ་ནམ་པ་ཚུ་གིས་སླབ་མི་ནང་འཕྲུལ་གླང་ཆུང་ཀུ་འདི་ཨ་རིང་རྒྱ་ཆུང་ཀུ་ཚུ་ནང་ལས་ཕར་ཡང་ལག་ལེན་འཐབ་ཚུགས་དོ་ཡོདཔ་ལས་ལོ་ཐོག་གི་ཐོན་ཤུགས་འདི་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། དེ་མ་ཚད་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལཝ་ད་འཕྲུལ་གླང་དེ་སྦེ་ཐོབ་མི་དེ་གིས་སོ་ནམ་པ་ཚུ་ལུ་སོ་ནམ་གྱི་ལཱ་ཚུ་རྒྱ་སྐྱེད་འབད་ནི་དང་སེམས་ཤུགས་བྱིན་ཚུགས་ནི་མས་ཟེར་ཨིན་མས། སབ་ཇི་ཡང་བཙོང་ནི་ལགས། སབ་ཇི་ཨ་ཙི་དེ་མ་ང་བཅས་འདི་ནཱ་འདི་འཚོ་བ་ར་ཨ་ནི་གེ་ཛ་དང་དེ་ལས་ཨ་རིང་ཨིན་མས་ལགས། དེ་ལས་ཨ་རིང་དང་ཨ་ནི་ཚུ་ཕན་ནི་གི་གནམ་མེད་ས་མེད་ལྕང་ལཱ་རྐྱབ་ནི་གི་ཨ་ནི་གི་གནམ་མེད་ས་མེད་ཕན་ཐོགས་ནི་ཨིན་མས་ལགས། ལྕང་ལཱ་རྐྱབ་ནི་གི་དེ་ལས་ཨ་ནི་ང་བཅས་ཀྱི་ཨ་རིང་ཨིན་རུང་ཏེ་ཨ་རིང་ཨ་ཙི་ཙི་ཆུང་ཀུ་ཆུང་ཀུ་སྦེ་ཡོདཔ་ལགས། ཏེ་ཡ་རོགས་བཟུམ་སྦེ་སྦོམ་སྦོམ་མེན་འདི་གི་ནང་ཆུང་ཆུང་སྦེ་ཨ་ནི་གནམ་མེད་ས་མེད་སྟབས་བདེ་ནི་མས་ལགས། ཏེ་ཧེང་སྐལ་ང་བཅས་ཨ་ནི་སྤྲོ་སྐྱིད་ནི་ཚེ་སྲིད་ཀྱི་ལཱ་ཡང་སྤྲོ་སྐྱིད་འདི་འབད་ཚུགས་ནི་མས་ལགས། བཙོང་མ་ཚུགས་པའི་གི་དཀའ་ངལ་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་ས་གླིང་རྒེད་འོག་བཟུམ་ཅིག་འབད་བ་ཅིན་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ཐུགས་ལས་འཁྲུངས་པའི་གི་ལས་འགུལ་ད་ང་བཅས་ར་རྒྱལ་སྲུང་གི་ལས་འགུལ་ཅིག་འགོ་བཙུགས་འབདཝ་ད་ལུ་ད་ཚོད་བསྲེ་འབད་རུང་འདྲ་ད་ཤིང་འབྲས་ཀྱི་རིགས་རྣམས་ད་ག་ཅི་ར་འབད་རུང་ད་བཙུགས་ས་གི་ས་གོ་སྟབས་བདེ་ཏོག་ཏོ་ཡོད་པ་ལས་བརྟེན་ཏེ་གིས་ད་ང་བཅས་ར་ལཱ་འབདཝ་ད་ལུ་མི་སེར་ཚུ་ད་ཧེང་སྐལ་ད་པ་ཝར་ཊི་ལར་འདི་གཞུང་གི་ཁ་ཐུག་ལས་ད་བརྒྱ་ཆ་50སྦེ་གནང་མི་འདི་གིས་གནམ་མེད་ས་མེད་ཀྱི་བརྩོན་ཤུགས་བསྐྱེད་དེ་གིས་སོ་ནམ་གྱི་ལཱ་ལུ་ད་བརྩོན་ཤུགས་བསྐྱེད་ནི་ལུ་གནམ་མེད་ས་མེད་ཀྱི་ཕན་སྦོམ་སྦེ་ར་ཐོགས་ནི། མོང་སྒར་ལུ་རྒེད་འོག་13གྱི་སོ་ནམ་པ་ཚུ་ལུ་ཨམ་སྲུ་གིས་ཡང་ལག་ལེན་འཐབ་ཚུགས་པའི་འཕྲུལ་གླང་ཆུང་ཀུ་59དང་ལྷུན་རྩེ་ལུ་འབད་བ་ཅིན་59དང་ལྷུན་རྩེ་ལུ་འབད་བ་ཅིན་རྒེད་འོག་བདུན་ནང་འཕྲུལ་གླང་42བྱིན་ཡོདཔ་ཨིན་མས། ཏེ་སོ་ནམ་པ་རེ་རེ་གིས་འཕྲུལ་གླང་རེ་ལུ་དངུལ་ཀྲམ་21000ལྷགཔ་རེ་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་གིས་བཀོད་མི་ནང་ད་གཟའ་དྲུག་པ་ཡུ་ཨེསི་གིས་ཨི་རན་གྱི་རྡུལ་ཕྲན་ས་ཁོངས་གསུམ་ནང་གནམ་གྲུའི་ཐོག་ལས་གོ་མཚོན་བཏང་བའི་ཤུལ་མ་ཀུ་ཝེཊ་དང་ཏེ་མི་ཌལ་ཨིསཊ་ལུ་གི་ལུང་ཕྱོགས་ནང་ལུ་ལྷག་སྦེ་སྡོད་མི་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་ར་ལྷོད་ཡི་ཟེར་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་གོ་མཚོན་ཚུ་བཏང་བའི་ཤུལ་མ་རེ་ཌི་ཨེ་ཤཱན་ཟེར་འོད་རླབས་ཀྱི་གནས་ཚད་འདི་ཡར་སེང་མ་འགྱོ་བར་ཡོདཔ་ཨིན་མས། ཏེ་ཨིན་རུང་འབྲུག་པའི་སྐུ་ཚབ་ཡིག་ཚང་དང་འཁྲིལ་བ་ཅིན་ལུང་ཕྱོགས་འདི་ནང་སྟབས་མ་བདེཝ་འདི་ཧེང་སྐལ་ར་ཐོན་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ཡང་ཨི་རན་གྱི་ཧོངས་ལས་ཏེ་དགྲ་ལན་འཇལ་ནི་བཟུམ་ཅིག་ཡོདཔ་མ་ཚད་ཡུ་ཨེསི་གི་ཧོངས་ལས་ཡང་ཏེ་དེ་དང་བསྟུན་པའི་གི་དམག་གི་དང་ལེན་ཚུ་འབད་སྲིད་ནི་མས་ཟེར་ཨིན་མས། ཏེ་མ་གཞི་གནས་སྟངས་དེ་བཟུམ་ཅིག་ནང་ར་མི་ཐོན་ནི་བཟུམ་ཅིག་ཡོད་རུང་སླབ་ར་མི་ཤེས་པས་ཟེར་ཨིན་མས། ཏེ་ཡིག་ཚང་འདི་དང་འཁྲིལཝ་ད་ཁོང་གི་ཧོངས་ལས་གནས་སྟངས་ཚུ་ལྟ་རྟོག་འབད་དེ་ར་ཡོདཔ་ལས་དུས་མཐུན་གྱི་བརྡ་དོན་ཚུ་འཕྲོ་མཐུད་དེ་ར་སྤྲོད་འོང་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མཁས་མཆོག་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་རེ་ཌི་ཨེ་ཤཱན་ཟེར་འོད་རླབས་དང་འབྲེལ་བའི་གི་གློ་བུར་གནས་སྟངས་ལུ་གདོང་ལེན་འབད་ནི་གི་ཐད་ཁར་ལུ་ད་རེས་གྲ་སྒྲིག་མེན་ནུག་ཟེར་ཨིན་མས། ཡུ་ཨེསི་གིས་ཨི་རན་གྱི་རྡུལ་ཕྲན་ས་ཁོངས་གསུམ་ནང་གནམ་གྲུའི་ཐོག་ལས་གོ་མཚོན་བཏང་བའི་ཤུལ་མ་མི་ཌལ་ཨིསཊ་གི་ལུང་ཕྱོགས་ནང་སྡོད་མི་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནང་གི་སྒྲིབ་བྱེད་ཚུ་མཛད་དགོཔ་ཁག་ཆེ་ནི་ཨིན་མས། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་སར་བཅར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་སྟོང་ཚོགས་ཕུལ་ནི་དང་ཆ་བགོ་བཞག་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ གཉེན་རྐྱབ་ནི་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་དང་གོང་མའི་ཞབས་སར་བཅར་ནི་ཏེ་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཨིན་རུང་ཏེ་ལོ་ནག་ཕོགཔ་ལས་སྒྲིབ་བཅོས་ཚུ་མཛད་དགོཔ་ཁག་ཆེ་ནི་ཨིན་མས། ཏེ་ཨིན་རུང་འབྲུ་ནོར་དང་ས་གཞི་ཕྱི་ཁར་བཙོང་ནི་དང་སོན་ཤིང་གི་མོ་རྩིས་བཏབ་ནི་ཏེ་ཤུན་པའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337དང་343434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་མཐོང་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལོ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨི་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལོ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོདཔ་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་གྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་འཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་བཟའ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཕར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་བཞིན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་སྦེ་ཨིན་ལགས། དང་པ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་བསོད་ནམས་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་ སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་འདི་བཟུམ་སྦེ་ཡུལ་སྲིད་པ་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་སྡེ་ཁག་བཅའ་མར་གཏོགས་མི་ཚུ་གིས་ས་སྐྱོང་མི་ཡི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་1འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་2དེ་ཅིག་བ་ལྷགཔ་ཐོན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་1བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་འབུམ་8དེ་ཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་གྲ་སྒྲིག་བཟོ། ཤིང་གི་ལྕངམ་ས་ཡ་1དང་སྟོང་ཕྲག་20དེ་ཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་22དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་ལྔ་ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གུ་མ་རྒེད་འོག་ནང་ལུ་བོ་དྷི་ཤིང་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཁྱིམ་གྱི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་ད་འབྲི་བཞག་ཏེ་ཕར་ལས་ཕར་ཡང་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡནམ་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་དེ་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་1དང་འབུམ་1ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕངམ་ས་ཡ་1བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་སྒོ་འབྱེད་སྦེ་བཀལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་ལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་འབྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་ མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་འདི་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ཧེ་མའི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་སྦེ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་སླབ་པ་ལེན་ཞིན་ན་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་ར་གི་བུ་གཞི་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་མི་ཚུགས་ཞིན་ན་ལགས་མི་སེར་ཚུ་གིས། བདེ་སྲུང་1884་ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་སྐད་ལེགས་ཤོམ་སྦེ་ཐོབ་པའི་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས་ང་བཅས་ལུ་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་སྟོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་46000ལྷག་ཙམ་ཅིག་དང་ས་ཁ་དམའ་བའི་གུང་པ་43000ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་གཙུག་སྡེ་སློབ་གྲྭ་དང་གྲྭ་ས་ཚུ་ནང་ལུ་ཡང་བཙུགས་ཏེ་ཡོད། ཁྲག་འཐུང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེ་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། དུས་ཅི་མངའ་བདག་རིན་པོ་ཆེ་གིས་དེ་བཟུམ་མའི་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལུ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ད་ཨ་རྟག་མི་ད་གཡུས་ཁ་ལུ་མི་རྒས་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒས་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕངམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་ཚུགས། སྨན་གྱི་ཆུ་ཡང་རེ་བཅུག། རྐྱེན་བར་ཆད་ཞུགས་མ་ཚུགས། ཚེ་སྲོག་དགྲ་ལས་སྒྲོལ་བཅུག་ཟེར། ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གིས་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་བདུན་པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་སྟོང་ཕྲག་20དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་མོ་བཱའིལ་ཨོ་པ་རེ་ཤཱན་ཌེ་ཊ་ཨེ་ཀུ་ཟི་ཤཱན་ཐོག་ལས་ཇི་ཨོ་ཀོ་ཌེཌ་འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་20ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་དེ་ཤིང་ཏོག་ལྕངམ་ས་ཡ་གཅིག་དེ་སྒྲུབ་ནི་གི་དམིགས་ཡུལ་དེ་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་གཅིག་འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་སྟོང་ཕྲག་20དེ་ཅིག་ཐེབས་ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་མཇུག་བསྡུ་བའི་རྟེན་འབྲེལ་འདི་ནང་ལུ་ཆུ་ཁ་ཆ་འདུས་སྦོ་ལོག་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ། སྐྱབས་ཆ་དང་སྦོ་ལོག་གི་ཆེ་མཐོ་ཅན་གྱི་འཐུས་མི། བདེ་སྲུང་ཡིག་ཚང་གི་ངོ་ཚབ། སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན། རྫོང་ཁག་གི་འགོ་དཔོན། ས་གནས་གཞུང་གི་འགོ་ཁྲིདཔ། མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུ་བའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་མགུ་ལུས་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི། ཏེ་ཟས་བཅུད་ཅན་ཐོབ་ནི། ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་བལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལི་སི་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དང་པའི་ཉིད་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། ལྟཝ་ད་དུས་ཅི་འབདན་ཐོག་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། འདི་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལགས་པ། ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནེ་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་སྲས་ཏེ། དཔྱལ་བ་ཚུ་བལྟ་ཤིག་རོགས། ཧེ་མ་དང་ཕྱདཔ་ད་འདི་དུས་ཅི་འཐེན་ཤུགས་མངམ་མས་ཏེ་རོགས། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། འཐེན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་འཐེན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། རྫས་ལུད་ཀྱི་བཀའ་དྲིན་ལས་ཏེ་རོགས། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་རྫས་ལུད་འདི་ལོག་ཐབས་ཀྱིས་དྲག་པས། ཝའེ། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱི་རྫས་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། རྫས་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་འཐེན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་པོ། ཁྱོད་ར་འཐེན་ཤུགས་ཡར་དྲག་བཏང་ནི་གི་དོན་ལུ་རྫས་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐད་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་འཐེན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་རྫས་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་འཐེན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོཝ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་འཐེན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་འཐེན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་འཐེན་ཤུགས་ཚུ་ཡང་ལོག་ཐབས་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་འཐེན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཚོད་ལས་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བརྟག་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་དེ་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིན་ན་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོ་འོང་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337་དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིན་ན་སྦེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873་དང་330788་དེ་ལས་330787་དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ནངས་པ་ཀུན་གསལ་ཕོ་བྲང་ལུ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་སངས་རྒྱས་འོད་དཔག་མེད་ཀྱི་དབང་ཚུ་གནང་ནི་ཨིན་མས། མཁས་མཆོག་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་རེ་ཌི་ཨེ་ཤཱན་ཟེར་འོད་རླབས་དང་འབྲེལ་བའི་གི་གློ་བུར་གནས་སྟངས་ལུ་གདོང་ལེན་འབད་ནི་གི་ཐད་ཁར་ཏེ་ད་རེས་གྲ་སྒྲིག་མི་ནུག་ཟེར་ཨིན་མས། ཡུ་ཨེསི་གིས་ཨི་རཱན་གྱི་རྡུལ་ཕྲན་ས་ཁོངས་གསུམ་ནང་གནམ་གྲུའི་ཐོག་ལས་གོ་མཚོན་ཚུ་བཏང་མི་ཤུལ་ལུ་ཏེ་མི་ཌལ་ཨིསཊ་གི་ལུང་ཕྱོགས་ནང་ལུ་སྡོད་མི་འབྲུག་མི་ཚུ་ཉེན་སྲུང་དང་ལྡན་པར་ལྷོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཉིནམ་བཞི་གི་རིང་མ་ཎི་བཀའ་འབུམ་གྱི་དབང་ལུང་གནང་མི་དེ་ད་རེས་གྲོལ་གནང་ཡོདཔ་ཨིན། ཏེ་དབང་ལུང་ཞུ་བར་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། མ་ཎི་བཀའ་འབུམ་ཟེར་མི་དེ་ཏེ་ཆོས་རྒྱལ་སྲོང་བཙན་སྒམ་པོ་ལུ་གདམས་ངག་སྟོན་པའི་གཞུང་ཅིག་ཨིནམ་ད་དེ་ཡང་དུས་རབས་12པ་དང་13པའི་གི་བར་ན་གཏེར་སྦེ་བཞེས་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་སྐྱབས་རྗེ་རིན་པོ་ཆེ་གིས་མི་མང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་མི་དེ་ད་རེས་འགོ་དང་པ་ཨིན་མས། དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་ནངས་པ་དྲོ་པ་ཆུ་ཚོད་10ལས་ཀུན་གསལ་ཕོ་བྲང་ལུ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་སངས་རྒྱས་འོད་དཔག་མེད་ཀྱི་དབང་ཚུ་གནང་ནིའི་ལས་རིམ་ཡོདཔ་ཨིན་མས། ཉིནམ་གཅིག་ནང་ལུ་ཏེ་ད་དབང་གསུམ་འདི་སྟབས་གཅིག་སྦེ་ཐོབ་ཚུགས་པ་ལུ་ཏེ་གནམ་མེད་ས་མེད་ལཱ་ཁག་ཡོད་ལགས། ཨིན་དེ་འབད་ས་ཅིག་རུང་ར་སྐྱབས་རྗེ་ཡིད་བཞིན་ནོར་བུ་གིས་ད་བསྐོར་བ་དགེ་བ་ལུ་མ་གཟིགས་པར་ང་བཅས་ར་འབྲུག་མི་ཡོངས་ཀྱི་ད་མཐའ་དོན་ལུ་དགོངས་ཞིནམ་ལས་སྦེ་ཉིནམ་གཅིག་ནང་ལུ་ར་ད་བཀའ་དབང་གསུམ་ཏེ་སྟབས་གཅིག་སྦེ་གནང་ནི་སྦེ་དེ་སྦེ་ཞལ་བཞེས་གནང་ནི་ཡོད། འབྲུག་རྒྱལ་ཁབ་ཀྱིས་རེ་ཌི་ཨེ་ཤཱན་ཟེར་འོད་རླབས་དང་འབྲེལ་བའི་གློ་བུར་གྱི་གནས་སྟངས་ལུ་གདོང་ལེན་འབད་ནི་གི་ཐད་ཁར་ཏེ་ད་རེས་གྲ་སྒྲིག་འབདཝ་ཨིན་མས། ཏེ་དེ་ཡང་རྒྱལ་ཁབ་ནང་མི་མང་གསོ་བའི་ཉེན་ཁ་ཚུ་བཀག་ཐབས་དང་བརྟག་དཔྱད་དེ་ལས་གདོང་ལེན་འབད་ནི་ནང་གྲ་སྒྲིག་ཡོད་ལུགས་ཀྱི་གནད་དོན་གུ་ལུ་མཉམ་འབྲེལ་གྱི་དབྱེ་ཞིབ་འབད་བའི་སྒང་ལུ་གསལ་སྟོན་བྱུང་ནུག། ཏེ་ཨིན་རུང་གཟའ་སྤེན་པའི་ཚེ་མཇུག་བསྡུ་མིའི་ལས་རིམ་ནང་མཁས་མཆོག་ཚུ་གིས་བཤད་མི་ནང་ད་རེས་རྒྱལ་ཁབ་ནང་འོད་རླབས་དང་འབྲེལ་བའི་གློ་བུར་གྱི་ཉེན་ཁ་དེ་ཉུང་སུ་ཅིག་ལས་བརྒལ་མེདཔ་ལས་ཚ་གྱང་ལང་དགོཔ་མིན་ནུག་ཟེར་ཨིན་མས། ད་རེས་འབྲུག་ལུ་འོད་རླབས་འདི་གསོ་བའི་བརྟག་དཔྱད་འབད་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་དང་འཁྲིལཝ་ད་མ་འོངས་པའི་ནང་ལྕོགས་གྲུབ་ཡར་དྲག་གཏང་དགོཔ་འདི་ཁག་ཆེ་ཟེར་བཤད་ཅི། ད་རུང་འབྲུག་ལུ་སྐྱེ་ལྡན་ཉེན་སྲུང་དང་ནད་འབུབ་བཀག་ཐབས་དང་ཚོད་འཛིན་དེ་ལས་རྫས་སྦྱོར་དང་འབྲེལ་བའི་ལས་རིམ་ཚུ་ནང་ཁྱད་རིག་གི་གདོང་ལེན་འབད་ནི་ནང་ཡང་ལྕོགས་གྲུབ་ཚད་ཅིག་ལས་བརྒལ་མེདཔ་སྦེ་ཨིན་མས། ཏེ་དབྱེ་ཞིབ་ལས་རིམ་གྱི་སྐབས་ལུ་གསོ་བའི་ཁྱད་རིག་གི་ལས་རིམ་19ནང་བརྟག་ཞིབ་འབད་ཡོདཔ་ད་དེ་སྒང་འབྲུག་རྒྱལ་ཁབ་ཀྱིས་འོད་རླབས་ཀྱི་གློ་བུར་གནས་སྟངས་ལུ་གདོང་ལེན་འབད་ནི་གི་གྲ་སྒྲིག་ནང་སྐུ་དམའ་ཤོས་ཐོབ་ནུག། When it comes to Bhutan, འབྲུག་ལུ་འོད་རླབས་ལག་ལེན་འཐབ་མི་འདི་ཉུང་སུ་ཅིག་ལས་བརྒལ་མིན་འདུག། ཏེ་མང་ཤོས་ཅིག་ར་ནད་གཞི་བརྟག་དཔྱད་འབད་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ད་འདི་ཡང་གློ་པ་འཕྲུལ་ཆས་དང་གཞན་མི་ནད་གཞི་ཚུ་བརྟག་དཔྱད་འབད་ནི་གི་དོན་ལུ་ལག་ལེན་འཐབ་ཨིན་མས། འདི་མ་ཚད་རྡུལ་ཕྲན་དང་འབྲེལ་བའི་རྫས་སྦྱོར་ཚུ་ཡང་མེད་པའི་ཁར་ནད་གཞི་ཀེན་སར་བཅོ་ནི་གི་མཐུན་རྐྱེན་ཡང་མིན་འདུག། Cancer treatment facility. ཨིན་རུང་ཁོ་གིས་སླབ་མི་ནང་གཞུང་གིས་ཀེན་སར་སྨན་བཅོས་ཀྱི་མཐུན་རྐྱེན་ཅིག་གཞི་བཙུགས་འབད་ནི་གི་འཆར་གཞི་ཡོདཔ་ལས་འོད་རླབས་དང་འབྲེལ་བའི་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་འདུག་ཟེར་ཨིན་མས། More and more there would be more instrumentation. གཞུང་གིས་ཀེན་སར་སྨན་བཅོས་འབད་སའི་མཐུན་རྐྱེན་ཅིག་སྒོ་ཕྱེ་ནི་གི་འཆར་གཞི་ཡོདཔ་ལས་འཕྲུལ་ཆས་མང་སུ་སྦེ་ལག་ལེན་འཐབ་དགོཔ་ཐོན་འོང་། འདི་གིས་སྦེ་འོད་རླབས་དང་འབྲེལ་བའི་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་ཁག་ཆེ་ཟེར་སླབ་ནི། These radio diagnostic devices. དེ་མ་ཚད་ཞིབ་འཚོལ་གྱི་སྙན་ཞུ་དང་འཁྲིལཝ་ད་འབྲུག་ལུ་གཞན་མི་ཉེན་ཁ་ཆེ་བའི་གསོ་བའི་གློ་བུར་གནས་སྟངས་ཚུ་གི་དོན་ལས་ཡང་གྲ་སྒྲིག་ཚུ་འབད་ནི་འགོ་བཙུགས་དགོཔ་འདུག་ཟེར་ཨིན་མས། Some of the major risks that have been identified are related to earthquake. འབྲུག་ལུ་ས་ཡོམ་དང་འབུ་ནད་ཅན་གྱི་ནད་གཞི་དེ་ལས་ཚད་ནད་དང་སེམས་ཅན་ཚུ་ལས་བརྟེན་པའི་ནད་གཞི་ཚུ་མི་ལུ་འབུ་ནད་ཀྱི་ཉེན་ཁ་ཚུ་ཡོདཔ་ལས་གྲ་སྒྲིག་འབད་དགོཔ་ཁག་ཆེ། Which occur in animals but can actually spread to humans. ད་རུང་འཛམ་གླིང་གསོ་བའི་ཚོགས་པའི་མཁས་མཆོག་ཚུ་གིས་ཡང་འབྲུག་ལུ་གསོ་བའི་གློ་བུར་གནས་སྟངས་ཚུ་སེལ་ནི་དང་གསོ་བའི་ཉེན་སྲུང་ཚུ་རྒྱུན་སྐྱོང་འཐབ་ནི་གི་དོན་ལས་འགོ་ཁྲིདཔ་དང་གཞུང་སྐྱོང་དེ་ལས་མ་དངུལ་དང་ཐོན་ཁུངས་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་དེ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་རྒྱབ་སྣོན་འདི་ཚུ་གིས་རྒྱལ་ཁབ་ཀྱི་གསོ་བའི་ལམ་ལུགས་འདི་ཡར་དྲག་གཏང་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། འབྲེལ་ཟམ་འདི་ནང་འབྲེལ་ཆགས་སྐྱེ་མི་གཙོ་རིམ་ཅན་གྱི་དང་ལེན་ཚུ་ངོས་འཛིན་འབད་དེ་དུས་ཚོད་ཁར་བསྟར་སྤྱོད་འབད་ནི་གི་ཁས་ལེན་དང་འགན་ཁུར་འབག་གེ་ཟེར་སླབ་ནི་ཨིན། ཏེ་ང་བཅས་ག་ར་ལགཔ་གཅིག་ཁར་འཐུ་སྟེ་གསོ་བའི་ལམ་ལུགས་འདི་ཧེང་སྐལ་ར་སྒྲིང་སྒྲིང་དང་ཉེན་སྲུང་དང་ལྡནམ་སྦེ་བཟོ་ནིའི་དོན་ལུ་བརྩོན་ཤུགས་བསྐྱེད་གེ་ཟེར་ཞུ་ནི་ཨིན། ཏེ་རྒྱབ་སྣོན་འདི་ཚུ་རྒྱལ་ཁབ་ནང་རྒྱལ་ཡོངས་གསོ་བའི་ཉེན་སྲུང་གི་དང་ལེན་འཆར་གཞི་བཟོ་ནི་གི་དོན་ལས་རྒྱབ་རྟེན་ཡིག་ཆ་ཅིག་སྦེ་ལག་ལེན་འཐབ་ནི་ཨིན་མས། ཉིནམ་ལྔ་གི་མཉམ་འབྲེལ་དབྱེ་ཞིབ་ནང་ཕྱིའི་མཁས་མཆོག་21བརྩིས་ཏེ་མཁས་མཆོག་90ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་འབྲུག་ལུ་མི་མང་གསོ་བའི་གློ་བུར་གནས་སྟངས་ཚུ་སྔོན་འགོག་དང་བརྟག་དཔྱད་དེ་ལས་གདོང་ལེན་འབད་ནི་ནང་གྲ་སྒྲིག་ཡོད་མེད་ཚུ་བརྟག་ཞིབ་འབད་ནུག། ཏེ་དབྱེ་ཞིབ་འགོ་དང་པ་འདི་སྤྱི་ལོ་2017ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་ཏེ་གསོ་བའི་ལྷན་ཁག་འོག་ལུ་ཡོད་པའི་འབུ་གཉན་ཅན་གྱི་ནད་གཞི་སྡེ་ཚན་གྱི་ལས་རིམ་གཙོ་འཛིན་འགོ་དཔོན་བདེ་སྐྱིད་གཡང་འཛོམས་དང་གཅིག་ཁར་དྲི་ལན་འབད་ཡོད་མི་འདི་ཕུལ་གེ། ད་མཉམ་འབྲེལ་གྱི་དབྱེ་ཞིབ་ཐེངས་གཉིས་པ་འདི་མཇུག་བསྡུ་སྦེ་སྦེ་ད་ནཱ་བུ་དབྱེ་ཞིབ་མཛད་མི་ཚུ་གིས་འབྲུག་རྒྱལ་ཁབ་ཀྱི་གསོ་བའི་ལས་སྡེ་ལུ་རྒྱབ་སྣོན་ཚུ་གནང་འབདཝ་ད་ལུ་ད་འབྲུག་རྒྱལ་ཁབ་ལུ་ག་དེམ་ཅིག་སྦེ་གསོ་བའི་གློ་བུར་གྱི་གནས་སྟངས་རེ་ཐོན་པ་ཅིན་དེ་འཕྲོ་ལས་ར་གདོང་ལེན་མཛད་དགོ་པས་སྨོ་ལགས། ད་དེ་འཕྲོ་ལས་ར་གདོང་ལེན་མཛད་ནི་གི་དོན་ལུ་ད་ང་བཅས་འབྲུག་རྒྱལ་ཁབ་ལུ་ད་དེ་སྦེ་གདོང་ལེན་མཛད་ནི་གི་དོན་ལས་ག་ཅི་ར་ཡར་རྒྱས་ཡར་དྲག་གཏང་དགོཔ་འདུག་ཟེར། ཡང་ཅིན་ཁྱད་པར་དང་དཀའ་ངལ་འདི་ཚུ་ག་ཅི་ར་མཇལ་ཡི་ཟེར་ལགས། ད་ཨ་ཙི་ཅིག་ང་བཅས་ནང་ལུ་ད་ལྕོགས་གྲུབ་མེད་མི་འདི་ག་ཅི་ནང་འདུག་ཟེར་བ་ཅིན་ད་རེ་ཌི་ཨེ་ཤཱན་ཨི་ཝེནཊ་ཟེར་ལགས། ད་འདི་ད་རེ་ཌི་ཨེ་ཤཱན་དང་བསྟུན་ཏེ་སྦེ་གི་གློ་བུར་གྱི་རྐྱེན་ངན་བྱུང་པ་ཅིན་ཏེ་འདི་ནང་ལུ་ཨ་ཙི་ཅིག་ང་བཅས་ཀྱིས་ལྕོགས་གྲུབ་མེདཔ་སྦེ་ཐོན་སྲིད། འདི་དང་གཅིག་ཁར་ཅོག་ར་འཐདཔ་སྦེ་ང་བཅས་ཀྱི་ཀེ་མི་ཀཱལ་ཨི་ཝེནཊ་ཟེར་ཏེ་རྫས་སྦྱོར་དང་འཁྲིལ་འཁྲིལ་བའི་གི་གློ་བུར་གྱི་རྐྱེན་ངན་ཐོན་པ་ཅིན་འདི་ནང་ཡང་ཏེ་ལྕོགས་གྲུབ་མེདཔ་སྦེ་ཐོན་སྲིད། ཏེ་ད་གཞན་མི་གི་དབྱེ་བ་འདི་ཚུ་ག་ར་ཏེ་ང་བཅས་ཀྱི་ལྕོགས་གྲུབ་ད་སྐུ་ཚད་འབད་བ་ཅིན་སྐུ་གསུམ་བཞི་ལྔ་ཕར་ནཱ་ལས་ཕར་ཡོད་ཟེར་ཞུ་ནི། ཏེ་ད་ཁོང་གིས་འདི་དང་བསྟུན་ཏེ་སྦེ་གི་རྒྱབ་སྣོན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གནང་སྟེ་ཡོད། ཏེ་འདི་ནང་ལུ་ང་བཅས་ཀྱིས་ཏེ་ཡར་རྒྱས་གཏང་ནི་གི་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འབྲུག་རྒྱལ་ཁབ་ནང་ལུ་གསོ་བའི་གློ་བུར་གྱི་རྐྱེན་ངན་སྦོམ་ཅིག་ཐོན་སོང་པ་ཅིན་སྨོ་ལགས། དེ་གདོང་ལེན་མཛད་ནི་གི་དོན་ལུ་ད་རེས་ཡོད་པའི་འབྲུག་རྒྱལ་ཁབ་ཀྱི་གསོ་བའི་ལས་བྱེདཔ་ཚུ་གི་རིག་རྩལ་དང་ལྕོགས་གྲུབ་འདི་ཚུ་སྒྲིང་སྒྲིང་འདུག་ག་ཟེར་ལགས། ད་ང་བཅས་ར་གི་གློ་བུར་གྱི་རྐྱེན་ངན་ཅིག་བྱུངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གསོ་བའི་ལས་བྱེདཔ་གིས་གདོང་ལེན་འབད་ཚུགས་པའི་གི་གནས་སྟངས་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་ ད་ལྟོ་བཟུམ་ཅིག་དབྱེ་ཞིབ་འབད་དེ་འབད་རུང་ཡང་ཏེ་ད་སྐུགས་ཚད་འབད་བ་ཅིན་སྐུགས་ཚད་གསུམ་ནང་ལུ་སྦེ་ཐོབ་སྟེ་ཡོད། ཏེ་ཨིན་དེ་འབད་རུང་ཡང་ང་བཅས་ར་གི་ད་ཕྱི་ཁ་ལས་དང་ནང་ཁ་ལས་ཀྱི་ཁྱད་ཆོས་གཉིས་ཆ་ར་གིས་ར་ཏེ་འདི་ནང་བསྟུན་ཏེ་སྦེ་གི་ཏེ་ཡར་རྒྱས་གཏང་དགོ་པའི་གི་རྒྱབ་སྣོན་ཏེ་དག་པ་ཅིག་ཡོད་ཟེར་ཞུ་ནི། ད་འདི་ང་བཅས་ར་གི་ཤུལ་མམ་གྱི་རྩིས་ལོ་ནང་ལུ་ཏེ་ང་བཅས་ཀྱིས་ཕྱག་ལཱ་མཛད་པ་ཅིན་ཏེ་ཁོང་འདི་ཚུ་གིས་ཏེ་གདོང་ལེན་འབད་ཚུགས་པའི་གི་གནས་སྟངས་ཏེ་ལེགས་ཤོམ་སྦེ་ར་འབྱུང་ཟེར་ཞུ་ནི་ལགས། ད་འབྲུག་གི་གསོ་བའི་ལས་སྡེ་ནང་ལུ་གསོ་བའི་ལས་བྱེདཔ་ཚུ་གི་དགོངསམ་ཞུ་འགྱོ་མི་འདི་ད་ཚ་གྱང་ཅན་ཅིག་ལུ་འགྱུར་ཨིནམ་ག་ར་གིས་མཁྱེན་སྨོ་ལགས། ད་འདི་དཀའ་ངལ་འདི་སེལ་ནི་གི་དོན་ལས་ད་གཞུང་གིས་ཐབས་ལམ་ད་ཧེ་མ་མེན་པའི་གི་མ་འདྲཝ་ཅིག་སྟོན་དགོཔ་ག་ཅི་ར་མཇལཝ་མས་ཟེར་ལགས། ད་འདི་ཐད་ཀར་དུ་ང་བཅས་ཀྱི་གློ་བུར་གྱི་རྐྱེན་ངན་གྱི་ཐད་ཁར་ཞུཝ་འདྲཝ་ཅིག་འབད་བ་ཅིན་ལགས། འདི་ང་བཅས་ཀྱིས་ད་གདོང་ལེན་འབད་ནི་གི་དོན་ལས་ད་ག་ཅི་ར་འབད་དགོཔ་འདུག་སླབ་པ་ཅིན་ད་ཁོང་གསརཔ་འདི་ཚུ་འཛུལ་ཞུགས་འབདཝ་ད་ལུ་ཏེ་ཁོང་ལུ་ཏེ་འདི་དང་བསྟུན་ཏེ་སྦེ་གི་སྦྱོང་བརྡར་འདི་ཚུ་ཕུལ། གློ་བུར་རྐྱེན་ངན་འཛིན་སྐྱོང་གི་དབྱེ་ཁག་འདི་ཚུ་ནང་ལས་ཕར་སྦྱོང་བརྡར་འདི་ཚུ་མ་བཏུབ་བཏུབ་ཕུལ། འབད་བ་ཅིན་ཏེ་ང་བཅས་ཀྱིས་ད་གློ་བུར་གྱི་ད་འདི་ནང་ལུ་གདོང་ལེན་འབད་ཚུགས་པའི་གི་ཏེ་ད་ཕྱག་ལཱ་འདི་ཚུ་ཨ་ནི་སྦེ་འབད་ཚུགས་ཟེར་ཞུ་ནི་ལགས། ད་གནམ་གཤིས་འགྱུར་བ་ལས་བརྟེན་ཚད་ནད་ཌེང་གི་དེ་ལས་ས་རུད་ཆུ་རུད་འདི་ཚུ་ཆད་ནི་གི་ཉེན་ཁ་འདི་ལོ་གཅིག་བ་ལོ་གཅིག་མང་སུ་མང་སུ་སྦེ་ཐོནམ་མས་སྨོ་ལགས། ད་འདི་ཚུ་གདོང་ལེན་འབད་ནི་གི་དོན་ལས་འབྲུག་གི་གསོ་བའི་ཉེན་སྲུང་གི་ཐབས་ཇུས་ཚུ་ནང་གྲ་སྒྲིག་གི་གནས་ཚད་ཚུ་ག་དེ་སྦེ་ར་ཡོད་ཟེར་ལགས། ད་འདི་ནང་ལུ་ང་བཅས་ཀྱིས་ད་གྲ་སྒྲིག་འབད་དགོཔ་འདི་ད་ང་བཅས་ར་གི་ད་སར་ཝེ་ལེནསི་ཌའིག་ནོསི་ཊིག་ཊི་རིཊ་མེནཊ་ཟེར་ཨ་ནི་འདི་ཚུ་ག་ར་ནང་ལུ་ང་བཅས་ཀྱིས་ད་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ད་ང་བཅས་ར་གི་ད་དུས་རྒྱུན་དུ་ར་ཏེ་འདི་ཚུ་བརྟག་དཔྱད་འབད། དེ་ལས་ནདཔ་འདི་ཚུ་དུས་ཚོད་ཁར་ལུ་ཏེ་སྨན་བཅོས་འབད་བ་ཅིན་ཏེ་ང་བཅས་ཀྱིས་ཏེ་གདོང་ལེན་འབད་ཚུགས་ཟེར་ཞུ་ནི། སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་རྒྱལ་ཁབ་ནང་ཏེ་ཚལ་ལུ་གི་ཐོན་ཤུགས་ཡར་དྲག་གཏང་ནི་དང་ཏེ་སི་ཊྲས་གི་རི་ནིང་ཟེར་མི་ནད་གཞི་འདི་བཀག་ནི་གི་དོན་ལས་གནམ་གཤིས་དང་མཐུན་པའི་སོན་ཚུ་བཀྲམ་སྟེ་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་སྡེའི་སྒྲིག་གཞིའི་ལས་རིམ་ནང་ཐོན་ཡོདཔ་ཨིན་མས། རྡོ་ཕུག་ཅན་རྟ་སྡིངས་ཀྱི་འཐུས་མི་གིས་བསམ་རྩེ་འདི་ཚལ་ལུ་མང་སུ་སྦེ་ཕྱིར་ཚོང་འཐབ་མི་རྫོང་ཁག་ཅིག་ཨིན་རུང་ད་རེས་ཐོན་ཤུགས་འདི་ཧ་ལམ་གྱིས་ར་མར་ཕབ་སོང་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ཡོདཔ་ཨིན། དེ་ཡང་ཧེ་མ་ལོ་ལྟར་བཞིན་དུ་ཚལ་ལུ་སྣུམ་འཁོར་ཊརཀ་500ལྷགཔ་ཅིག་ཕྱིར་ཚོང་འཐབ་ས་ལས་ད་རེས་ཊརཀ་18དེ་ཅིག་ལུ་མར་ཕབ་སོང་སྟེ་འདུག། མི་སེར་ཚུ་ག་ར་སེམས་ཕམ་སྦེ་བཞུགས་ནུག་ཟེར་ཞུ་ནི་ལགས། ད་རེས་ང་གིས་དྲི་བ་བཞེས་རུང་ཏེ་ད་བསམ་རྩེ་རྫོང་ཁག་ནང་ལུ་སྲིང་བྲལ་ཚལ་ལུ་གི་ཐོན་སྐྱེད་འདི་བསྐྱར་བཟོ་འབད་གནང་དགོ་པའི་གི་སྐོར་ལས་ཨིནམ་ད་ལྷན་ཁག་གི་ཁ་ཐུག་ལས་མི་སེར་གྱི་མཐའ་དོན་ལུ་ཕྱག་ལཱ་ག་ཅི་ར་གནང་སྟེ་ཡོད་ག་འདི་གི་སྐོར་ལས་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཐོན་ཤུགས་མར་ཕབ་འགྱོ་མི་འདི་གཙོ་བོ་ར་འགོ་དང་པ་སྤྱི་ལོ་1992ལུ་ཕུན་ཚོགས་གླིང་ལུ་བརྟག་དཔྱད་འབད་མི་སི་ཊྲས་གི་རི་ནིང་ཟེར་མི་ནད་གཞི་ལས་བརྟེན་ཏེ་ཨིན་ཟེར་ཞུ་ཡི། དེ་མ་ཚད་ཚལ་ལུ་གི་ཤིང་ཚུ་ལོ་ལེ་ཤ་སོང་མི་འདི་གིས་ཡང་རྡོག་མ་ཚུ་བཏགས་མི་བཏུབ་པས་ཟེར་ཨིན་མས། དེ་གིས་སྦེ་ཐོན་ཤུགས་འདི་ཡར་དྲག་གཏང་ནི་གི་དོན་ལས་བློན་པོ་གིས་ཞུ་མི་ནང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནི་གི་ལས་རིམ་ནང་ཚལ་ལུ་འདི་ཚུད་དེ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ཉེན་ཐོབ་ཅན་གྱི་ཚོང་དོན་སོ་ནམ་ལས་འགུལ་འདི་ཡང་བསྟར་སྤྱོད་འབད་དོ་ཡོདཔ་སྦེ་ཨིན་མས། ད་རེས་ང་བཅས་ར་མར་རྫོང་ཁག་བཞི་ནང་ཨིན་པས་ལགས། གཞལམ་སྒང་ཀྲོང་གསར་གསར་སྤང་དང་རྩི་རང་གི་དོན་ལས་ང་བཅས་བྲེག་ས་ཟེར་ལས་འགུལ་ཅིག་ཡོད་པས་ལགས། ད་ཨ་ནི་ནང་ལས་ཏེ་ང་བཅས་ར་གི་ཁ་ཐུག་ལས་རྒྱབ་སྐྱོར་ཕུལ་དོ། ད་རྒྱབ་སྐྱོར་ཕུལཝ་ད་ལུ་ག་དེ་སྦེ་ཕུལ་དོ་ཟེར་འདི་ནང་ལུ་ད་ང་ད་ཅི་ཞུ་དོ་བཟུམ་སྦེ་གཅིག་འདི་ང་བཅས་ར་གི་ད་དངུལ་ཐོག་ལྡུམ་ར་འདི་ཚུ་འཛིན་སྐྱོང་གི་ནང་ལུ་ད་འདི་ནང་ལུ་རྒྱབ་སྐྱོར་ཕུལ་དོ་ཟེར་ལགས། ད་རུང་ལྷན་ཁག་གི་ཧོངས་ལས་ཚལ་ལུ་གི་རིགས་མ་འདྲཝ་གུ་ལུ་ཡང་ཞིབ་འཚོལ་འབད་དོ་ཡོདཔ་ཨིན་མས། ཞིབ་འཚོལ་གྱི་ནང་ལུ་ང་བཅས་ད་ལྟོ་ད་ཚལ་ལུ་གི་རིགས་མ་འདྲཝ་དགུ་དེ་ཅིག་ང་བཅས་ཀྱིས་ད་ལྟོ་ཞིབ་དཔྱད་འབད་བའི་སྒང་ཨིན་ལགས། འདི་ཚུ་ག་ར་འབད་དགོ་མི་འདི་ཡང་ད་ང་བཅས་ར་གི་ནད་གཞི་ད་ནད་འབུབ་འདི་ཚུ་ལས་ད་བཟློག་ཐབས་ག་དེ་སྦེ་འབད་ཚུགས་པས་ག། དེ་ལས་ང་བཅས་ར་གི་རང་བཞིན་ད་ལྟོ་ང་བཅས་ར་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་འདི་ནང་ལུ་ climate resilient varieties ཟེར་ད་ཨ་ནི་མ་འདྲཝ་འདི་ཚུ་ང་བཅས་ར་གིས་ག་དེ་སྦེ་རྒྱབ་སྐྱོར་འབད་ཚུགས་ག་འདི་ཚུ་ཡང་ཏེ་ང་བཅས་ཁ་ཐུག་ལས་ད་འབད་དང་འབད་བཞིན་པ་ཡོད་ཟེར། དེ་དང་གཅིག་ཁར་ཤོམ་སྤང་ཁ་གི་འཐུས་མི་གིས་ག་དེམ་ཅིག་སྦེ་ཐབས་ལམ་སྟོན་མི་ཚུ་གིས་ཕན་ཐོགས་མ་འགྱུར་བ་ཅིན་ཚལ་ལུ་གི་ལྡུམ་ར་ཚུ་སྐམ་ཞིང་ལུ་བསྒྱུར་བཅོས་འབད་དགོ་པའི་གྲོས་འདེབས་ཕུལ་ནུག། ང་བཅས་ར་གི་ས་ཁྲམ་འདི་འབད་བ་ཅིན་ད་སྲིན་འབྲས་ཀྱི་ཡང་ན་རིགས་ནང་ཡོད་པ་ཅིན་འདི་ང་བཅས་བསྒྱུར་བཅོས་འབད་མ་ཚུགས་པས་ལགས་ན། འདི་གནམ་མེད་ས་མེད་ཕན་ལགས་སྦོམ་སྦེ་ར་ཐོབ་ནི་ཨིན་མས། ལོ་ཐོག་ག་ཅི་ཡོད་དེ་གིས་འབད་རུང་ལོ་ཐོག་བཅུད་ཚུགས། དེ་ལས་རང་གི་ཁྱིམ་རྐྱབ་ནི་འདི་ཡང་གཞུང་གི་སྲིད་བྱུས་དང་འཁྲིལ་ཏེ་གིས་སྦེ་འབད་བ་ཅིན་ཨ་ནི་གི་ནང་བ་ཡང་ཐོབ་ནི་གི་གོ་སྐབས་ཡོད་པས་ལགས། དེ་ལུ་སོ་ནམ་བློན་པོ་གིས་ཞུ་མི་ནང་ས་གཞི་བསྒྱུར་བཅོས་འབད་ནི་གི་གནད་དོན་ཚུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བལྟ་དོ་ཡོདཔ་ལས་ལྷན་ཁག་གིས་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་འོང་ཟེར་ཨིན་མས། ཏེ་སྤྱི་ལོ་2021ལུ་ཞིབ་འཇུག་ཅིག་འབད་བའི་སྐབས་ འབྲུག་རྒྱལ་ཁབ་ནང་སྤྱི་སྙོམས་ལུ་ཚལ་ལུ་ཤིང་རེ་གིས་རྡོག་མ་ཀེ་ཇི་7དེ་ཅིག་ལས་བརྒལ་མི་བཏགས་དོ་ཡོད་རུང་གཞན་མི་རྒྱལ་ཁབ་ཚུ་ནང་འབད་བ་ཅིན་ཀེ་ཇི་30དང་50གི་བར་ན་བཏགས་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་འཐུས་མི་ལེ་ཤ་ཅིག་གིས་ར་ཏེ་མཐའ་ཟུར་གྱི་ས་གནས་ཚུ་ནང་གསོ་བའི་ལས་བྱེདཔ་ལངམ་སྦེ་མེད་མི་ལུ་བརྟེན་རྒྱལ་ཁབ་ཀྱི་གསོ་བའི་ལམ་ལུགས་ལུ་ཐོ་ཕོག་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ཨིན། ཏེ་དེ་ཡང་ཁ་ཐུག་ལ་ཡ་གི་འཐུས་མི་གིས་ཞུ་མི་ནང་ལུང་སྒོ་ལུ་ཡན་ལག་སྨན་ཁང་འདི་རྐྱབ་ཚར་ཏེ་ཡོད་རུང་ཏེ་ས་གནས་ཀྱི་མི་སེར་ཚུ་ཞབས་ཏོག་ཚུ་བྱིན་ནི་འགོ་བཙུགས་ནི་ལུ་སྒུག་སྟེ་ར་ཡོད་ཟེར་ཨིན་མས། ཏེ་ལྟེ་བ་དེ་ནང་ལས་ཞབས་ཏོག་ཚུ་བྱིན་ནི་འགོ་བཙུགས་པའི་སྒང་ལས་ལུང་སྒོ་གཡུས་ཚན་གྱི་ཁྱིམ་གུང་པ་63ལུ་ཕན་ཐོགས་པའི་རེ་བ་འདུག། ཏེ་གཡུས་ཚན་དེ་ལ་ཡ་རྒེད་འོག་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་ད་ལྟོ་ད་ཏེ་གཞི་རྟེན་མཁོ་ཆས་ཁྱིམ་འདི་ཚུ་གྲུབ། ཨིནམ་ད་ལུ་ཏེ་ང་བཅས་ཀྱི་ད་ལྟོ་གློག་མེ་གི་ལམ་འདི་ད་ལྟོ་ཧིང་སངས་ས་སྦེ་བཀལ་མ་ཚུགས་པས་ཞུ་ནི་ལགས། ད་ལྟོ་གཏན་འཇགས་ཀྱི་སྦེ་བཀལ་མ་ཚུགས་པར་ཏེ་ད་ལྟོ་ཨ་ནི་གནས་སྐབས་ཅིག་གི་སྦེ་བཙུགས་ཏེ་སྦེ་ད་ཨ་ནི་གཏན་འཇགས་ཀྱི་བཟོ་བའི་སྐབས་སུ་ཏེ་མ་པ་གཞི་རྟེན་མཁོ་ཆས་ཀྱི་སྦེ་འོ་ན་ཁྱིམ་འདི་ཏེ་ད་ན་ཧིང་གྲུབ་ནུག་ལགས། ཏེ་ཨ་ནི་གློག་མེ་གི་འདི་ད་ཡོདཔ་ཅིག་ད་རེས་ཀྱི་ཟླཝ་ནང་ལུ་གྲུབ་ནི་གི་ཨིན་མས་ཟེར་ཞུ་ནི། ད་ཨ་ནི་འདི་ཚུ་གྲུབ་ཚརཝ་ནང་ལུ་ཅ་ཆས་འདི་ཚུ་མཁོ་ཆས་འབད་དེ་དུས་ཅི་གི་ལོ་ནང་ར་འབད་ཚུགསཔ་ཅིག་སྦེ་འབད་ཚུགས་པ་ཅིན་ཏེ་དེ་ནང་ལུ་གསོ་བའི་ལས་བྱེདཔ་ཅིག་བཏང་སྦེ་སྦེ་འགོ་བཙུགས་ནི་གི་ལས་རིམ་ཡོད། རེབ་ཊའིལསི་དང་ཨེམ་ཕི་བི་ཡཱནསི་ཟེར་མི་སེམས་ཅན་ཚུ་གི་ཁྱད་ཆོས་ཅིག་ཨིན་མི་འཇིགས་མེད་ཚུལ་ཁྲིམས་དབང་རྒྱལ་གྱིས་སྤྱི་ལོ་2025ལོའི་Edward T. Loreau Third Memorial Award ཟེར་མི་གི་རྒྱལ་སྤྱིའི་ངོས་འཛིན་ཐོབ་ནུག། ཏེ་ངོས་འཛིན་འདི་ཡང་སྐྱེ་ལྡན་ཉམས་སྲུང་གི་ལཱ་ལུ་བརྩོན་ཤུགས་སྦོམ་སྦེ་ར་བསྐྱེད་ཡོད་མི་ལུ་Society for Conservation Biology ཟེར་མི་སྐྱེ་ལྡན་ཚོགས་སྡེ་གིས་བྱིནམ་ཨིན་མས། ཏེ་ངོས་འཛིན་འདི་ཨོསི་ཊྲེ་ལི་ཡ་གི་ཁྲོམ་ཚོགས་བྲིས་བེན་ལུ་སྦེ་ཚོགས་མི་རྒྱལ་སྤྱིའི་སྐྱེ་ལྡན་ཉམས་སྲུང་གི་ཞལ་འཛོམས་ཐེངས་32པའི་ནང་ལུ་ཐོབ་ཡོདཔ་ཨིན་མས། ཏེ་འཇིགས་མེད་ཀྱི་ངོས་འཛིན་དེ་སྦེ་ཐོབ་མི་འདི་ཡང་འབྲུག་ལུ་དམིགས་བསལ་གྱིས་སྦལཔ་གི་རིགས་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་ལུ་བརྟེན་ཏེ་ཨིན་མས། ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་གིས་བཀོད་མི་ནང་ད་གཟའ་དྲོ་པ་ཡུ་ཨེསི་གིས་ཨི་རཱན་གྱི་རྡུལ་ཕྲན་ས་ཁོངས་གསུམ་ནང་གནམ་གྲུའི་ཐོག་ལས་གོ་མཚོན་ཚུ་བཏང་པའི་ཤུལ་ལུ་ཏེ་ཀུ་ཝེཊ་དང་མི་ཌལ་ཨིསཊ་གི་ལུང་ཕྱོགས་ནང་ལཱ་འབད་སྡོད་མི་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་ར་ཡོད་ཟེར་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་གོ་མཚོན་ཚུ་བཏང་པའི་ཤུལ་ལུ་རེ་ཌི་ཨེ་ཤཱན་ཟེར་འོད་རླབས་ཀྱི་གནས་ཚད་འདི་ཡར་སེང་མ་འགྱོ་བར་ཡོདཔ་ཨིན་མས། ཨིན་རུང་འབྲུག་པའི་སྐུ་ཚབ་ཡིག་ཚང་དང་འཁྲིལ་བ་ཅིན་ཏེ་ལུང་ཕྱོགས་འདི་ནང་སྟབས་མ་བདེཝ་འདི་ཧེང་སྐལ་ར་ཐོན་ནི་བཟུམ་ཅིག་འདུག་ཟེར་ཨིན་མས། དེ་ཡང་ཨི་རཱན་གྱི་ཧོངས་ལས་དགྲ་ལན་འཇལ་ནི་བཟུམ་ཅིག་ཡོདཔ་མ་ཚད་ཏེ་ཡུ་ཨེསི་གི་ཧོངས་ལས་ཡང་དེ་དང་བསྟུན་པའི་གི་དམག་གི་དང་ལེན་ཚུ་འབད་སྲིད་ནི་མས་ཟེར་ཨིན་མས། ཏེ་མ་གཞི་གནས་སྟངས་དེ་བཟུམ་ཅིག་ནང་ར་མི་ཐོན་ནི་བཟུམ་ཅིག་ཡོད་རུང་སླབ་ར་མི་ཤེས་པས་ཟེར་ཨིན་མས། ཏེ་ཡིག་ཚང་དེ་དང་འཁྲིལཝ་ད་ཁོང་གི་ཧོངས་ལས་གནས་སྟངས་ཚུ་ལྟ་རྟོག་འབད་དེ་ར་ཡོདཔ་ལས་དུས་མཐུན་གྱི་བརྡ་དོན་ཚུ་འཕྲོ་མཐུད་དེ་ར་སྤྲོད་འོང་ཟེར་ཨིན་མས། ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བར་ནང་འཁོད་ཀྱི་ཐོན་སྐྱེད་དང་ཏེ་ཁ་རི་མུ་ཟ་གི་དུས་སྟོན་འགོ་འདྲེན་འཐབ་ས་ལུ་བཙོན་པ་ཚུ་གིས་བཟོ་ཡོད་པའི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ནུག། ཏེ་རྒྱལ་ཁབ་ཀྱི་བཙོན་ཁང་ཚུ་ནང་ལས་བཙོན་པ་ཚུ་གིས་བཟོ་མི་ལག་བཟོའི་ཐོན་སྐྱེད་ཚུ་འགྲེམས་སྟོན་འབད་མི་དེ་ད་རེས་འགོ་དང་པ་ཨིནམ་ད་ཏེ་དེ་གིས་ཁོང་ཆ་ཁྱབ་ཀྱི་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཐོབ་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། ཨ་ནི་ཐོན་སྐྱེད་ཚུ་བཙོན་པ་ཚུ་གིས་བཟོ་བཟོཝ་ཨིནམ་ད་ལས་རིམ་འདི་ནང་ཁོང་གི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ཚུགས་མི་འདི་ཁོང་ཆ་ཁྱབ་ཀྱིས་བཙོན་ཁྲིམས་འབག་པའི་ནམ་དུས་ལུ་དུས་ཚོད་འཕྲོ་བརླག་མ་བཏང་པར་རིག་རྩལ་གྱི་སྦྱོང་བརྡར་འབད་ནི་དེ་གིས་ཨིན་མས། ཁོང་ཆ་ཁྱབ་ཀྱིས་འཐག་བཟོ་དང་ཤིང་བཟོ་གི་ཐོན་སྐྱེད་ཚུ་བཟོ་སྟེ་འགྲེམས་སྟོན་འབད་དོ་ཡོདཔ་ད་ཐོན་སྐྱེད་འདི་ཚུ་ཐག་རིང་ས་ལས་བཅོལ་བ་ཅིན་བཀྲ་ཤིས་སྒང་རྫོང་ཁག་ལུང་ཟོར་བཙོན་ཁང་ནང་ལས་ཡང་ཡོདཔ་ཨིན་མས། འགོ་དང་པ་ནཱ་འཛུལ་ཅིན་ཏེ་མར་ཕྱི་ཁ་ལུ་བཟོ་གྲྭ་ཁང་གི་ཁང་གླ་ཅིག་བཏབ་དགོ་པས། དེ་ལས་ཁྱིམ་ནང་གི་ཅིག་ ཏེ་ང་བཅས་རྒྱང་བསྒྲགས་ཀྱིས་ཐིམ་ཕུག་ལྕམ་སྒང་བཙོན་ཁང་ནང་གི་བཙོན་པ་ཚུ་དང་འབྲེལ་བ་འཐབ་པའི་སྐབས་ཁོང་གིས་སླབ་མི་ནང་རིག་རྩལ་སྦྱོང་བརྡར་འབད་མི་དེ་གིས་ཁོང་གི་མི་ཚེ་ནང་འགྱུར་བ་འགྱོ་ནི་ལུ་ཕན་ཐོགས་ཅི་ཟེར་བཤད་ཅི། ད་རུང་ཁོང་ལ་ལུ་ཅིག་གིས་ལག་བཟོའི་ཐོན་སྐྱེད་ཀྱི་ལཱ་འབད་མི་དེ་གིས་རིག་རྩལ་རྐྱངམ་ཅིག་མེན་པར་སེམས་ལུ་ཞི་བདེ་དང་དགའ་བ་ཚུ་འབྱུངམ་མས་ཟེར་ཨིན་མས། ཚེ་བཙོན་གྱི་ཁྲིམས་ཕོག་མི་བཙོན་པ་སྐྱེས་ལོ་30་ནང་འབད་མི་ཅིག་གིས་སླབ་མི་ནང་བཙོན་ཁང་ནང་དེ་བཟུམ་མའི་སྦྱོང་བརྡར་ཐོབ་སྟེ་ཁོ་རའི་མི་ཚེ་འདི་ནང་དེ་བཟུམ་གྱི་འགྱུར་བ་འོང་པའི་རེ་བ་མ་བསྐྱེད་ཟེར་ཨིན་མས། ཧེ་མ་ང་གིས་བཟོ་བའི་གི་ལཱ་འདི་ཚུ་ཨ་ཙི་རེ་འབད་དེ་ཚུན་ཨ་ཙི་རེ་བཏང་སྟེ་གི་སྦེ་ཕྱི་ཁ་ལུ་ཨ་ནེམ་ཅིག་ཏེ་ང་ལུ་ང་ཧིང་སངས་ས་སྦེ་ག་ནི་མི་ཤེས་ལགས། ཏེ་ཨིན་དེ་ར་འབད་རུང་ད་ལྟོ་ང་རའི་གི་ཏེ་རྐྱེན་ཅིག་གིས་སྦེ་ཏེ་ཨ་ནི་བཟུམ་གྱི་ས་གོ་ཅིག་ནང་ལྷོད་དེ་ར་འབད་རུང་ཏེ་ད་ནཱ་ལུ་ང་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཐོབ་ཅི་ལགས། ག་ཅི་སྨོ་ཟེར་བ་ཅིན་མི་ད་མངའ་བདག་རིན་པོ་ཆེ་གི་སྐུ་དང་དྲིན་མ་ལས་བརྟེན་ཏེ་གི་སྦེ་ཏེ་པདྨ་ལྟེ་བ་གིས་ཏེ་ང་བཅས་ལུ་སྦྱོང་བརྡར་གྱི་རྒྱབ་སྐྱོར་ཅིག་གནང་། མ་དངུལ་གྱི་རྒྱབ་སྐྱོར་ཅིག་གནང་། ཏེ་རིག་རྩལ་དང་གོང་འཕེལ་ལྷན་ཁག་གི་ཁ་ཐུག་ལས་ཏེ་མ་དངུལ་དང་རྒྱབ་སྐྱོར་དེ་ཁ་དེ་མ་ཚད་ཏེ་ནཱ་ལུ་རིག་རྩལ་གྱི་སྦྱོང་བརྡར་ཅིག་གནངམ་ལས་བརྟེན་ཏེ་གི་སྦེ་ཏེ་ང་ལུ་ཧེ་མ་ལྷག་པའི་གི་ཏེ་ཁེ་ཕན་ཅིག་ཐོབ་སྟེ་ཡོད་ཟེར་ཞུ་ནི་ཨིན། ད་རེས་ཁོ་གིས་ཤིང་བཟོའི་ལཱ་འབད་དེ་འོང་འབབ་བཟོ་མི་དེ་གིས་གཡུས་ཁར་ཨའི་ལུ་བསྐྱལ་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་བཙོན་པ་སྐྱེས་ལོ་55གྲངས་ནང་འབད་མི་ཅིག་གིས་ཡང་ཤ་བཟོ་གི་ལཱ་འབད་དེ་འོང་འབབ་ཐོབ་མི་ཚུ་ཁོ་རའི་བཟའ་ཚང་ནང་ལུ་བསྐྱལ་དོ་ཟེར་ཨིན་མས། ངེའི་མི་ཚེ་ག་ཡི་ག་མི་ལས་མ་རེ་བ་ག། བཙོན་ཁང་ནང་འཛུལ་བའི་ཤུལ་ལུ་མནོ་བསམ་བཏང་ར་མ་ཚུགསཔ་ཐལ་ཅི། ཨིན་རུང་བཙོན་ཁང་གི་ཁྲིམས་སྲུང་འགོ་དཔོན་ཚུ་གིས་ང་བཅས་ལུ་སྦྱོང་བརྡར་འདི་འབད་དགོ་པའི་སེམས་ཤུགས་བྱིན། བཟའ་ཚང་ནང་འཚོ་བ་སྐྱོང་ནིའི་དོན་ལུ་ལཱ་ང་གིས་འབད་དོ་ཡོདཔ་ལས་ང་ལུ་བཙོན་ཁྲིམས་ཕོག་པའི་ཤུལ་ལུ་ངེའི་བཟའ་ཚང་འདི་ལུ་ཆ་རོགས་འབད་མི་མེད་པར་ལུས་ཅི། ཤེས་ཤེས་མཐོང་མཐོང་ཐུར་དང་སེ་བ་ཐུར་ཨུ་ནུ་ཨ་ལེ་ཁེ་ཁ། ཏེ་བཙོན་པ་ཅིག་གིས་སླབ་མི་ནང་ཁོ་ར་བཙོན་ཁྲིམས་ཕོག་པའི་ཤུལ་ལུ་ཚོང་ཁང་ཅིག་ཡོད་མི་འདི་བཙོང་དགོཔ་ཐོན་རུང་ཤུལ་ལས་བཙོན་ཁྲིམས་ཚང་བའི་སྐབས་ལུ་ལོག་སྟེ་ར་ཚོང་འདི་འབད་ནི་གི་མནོ་བསམ་བཏང་དོ་ཟེར་བཤད་ཅི། ཨ་བཟུམ་གྱི་ས་གོ་ནང་ལྷོད་སྦེ་མ་པ་ཏེ་ཉམས་མྱོང་ལས་བརྩི་བ་ཅིན་གནམ་མེད་ས་མེད་ཉམས་མྱོང་ཐོབ་ཅི་ལགས། མེ་ནེཇ་མེནཊ་གི་འབད་རུང་ག་ཅི་ཨ་ནི་ག་ཅི་གི་ཐད་ལས་འབད་དེ་འབད་རུང་གནམ་མེད་ས་མེད་ཨ་ནི་ཉམས་མྱོང་ཐོབ་ཅི་ལགས། ད་ཕྱི་ཁར་དེ་བཟུམ་འབད་བ་ཅིན་ང་བཅས་དེ་སྔ་ང་ཕར་ཕྱི་ཁར་ང་རའི་གི་སྒོ་ཕྱེ་སྦེ་སྡོད་པའི་ནམ་དུ་ལུ་ཁྱད་ཅིག་མེད་ལགས། ཨ་ནི་འབད་ནི་གིས་ང་གིས་དེ་སྔ་གནམ་མེད་ས་མེད་ལཱ་གི་སྐོར་ལས་ཨ་བཟུམ་གྱི་འབད་ཐངས་ག་ཅི་མིན་འདུག་ལགས། ཏེ་ནཱ་ལྷོད་སྦེ་ཏེ་ནཱ་ལས་སྦྱོང་བརྡར་འདི་ཚུ་མ་ཐོབ་ཐོབ་སྦེ་ནཱ་ད་ནཱ་འགོ་དཔོན་ཚུ་གིས་བསླབ་བྱ་འདི་ཚུ་མ་ཐོབ་ཐོབ་སྦེ་གསུངས་པའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་སྦེ་ར་ཐོབ་ཅི་ལགས། ནཱ་ལྷོད་སྦེ་ཏེ་ད་ནཱ་འགོ་དཔོན་ཚུ་གིས་བསླབ་བྱ་འདི་ཚུ་མ་ཐོབ་ཐོབ་སྦེ་གསུངས་པའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་སྦེ་ར་ཐོབ་ཅི་ལགས། ནཱ་ལྷོད་སྦེ་ཏེ། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་བཙོན་པ་ཚུ་ལུ་རིག་རྩལ་གྱི་སྦྱོང་བརྡར་བྱིན་མི་དེ་གིས་ཁོང་ཆ་ཁྱབ་ལོག་མི་སྡེ་ནང་ལྷོད་པའི་སྐབས་ཚོང་ལཱ་དེ་ཚུ་འབད་དེ་འཚོ་བ་སྐྱོང་ནི་ལུ་ཕན་ཐོགས་ཚུགས་ནི་ཨིནམ་ལས་ལོག་སྟེ་ཁྲིམས་འགལ་གྱི་ལཱ་འབད་ནི་ཚུ་བཀག་ཚུགས་པས་ཟེར་བཤད་ཅི། ཏེ་བཙོན་པ་ཚུ་ལུ་རིག་རྩལ་གྱི་སྦྱོང་བརྡར་བྱིན་མི་ནང་པདྨ་ལྟེ་བ་དང་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་གྲོང་གསེབ་ས་གོ་ཚུ་ནང་འཚོ་བ་སྐྱོང་ནིའི་དོན་ལས་སོ་ནམ་ལཱ་ལུ་བརྟེན་མི་ཚུ་ལུ་ཏེ་འཕྲུལ་གླང་འདི་མེད་ཐབས་མེདཔ་ཅིག་ཨིན་མས། ཏེ་འཕྲལ་ཁམས་ཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་ལས་རྒྱབ་སྐྱོར་ལེན་ཏེ་མོང་སྒར་དང་ལྷུན་རྩེ་གི་སོ་ནམ་པ་ཚུ་ལུ་ཏེ་འཕྲུལ་གླང་ཆུང་ཀུ་ཚུ་གོང་ཚད་བགོ་བཤའི་ཐོག་ལས་བྱིན་ཡོདཔ་ཨིན་མས། ད་རེས་མོང་སྒར་མ་སང་ད་ཟ་གི་སོ་ནམ་པ་ཚུ་ལྕང་ལཱ་རྐྱབ་ནི་གི་དོན་ལས་ཆུ་ཞིང་ཚུ་སེལ་བའི་བསྒང་ར་འདུག། ཏེ་སྐྱེས་ལོ་52ལང་མི་བསོད་ནམས་ཆོས་སྒྲོན་དང་མོ་རའི་རྨགཔ་གིས་ཞིང་ཚུ་རྨོ་ནི་གི་དོན་ལས་འཕྲལ་ཁམས་ཅིག་ཁར་ཐོབ་མི་འཕྲུལ་གླང་ཆུང་ཀུ་འདི་ལག་ལེན་འཐབ་དོ་ཡོདཔ་ཨིན་མས། མོ་གིས་སླབ་མི་ནང་འཕྲུལ་གླང་འདི་ལས་བརྟེན་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏི་རུ་དལ་དལ་ཁུ་ཤུ་གན་པུ་ར་པའུ་ཌར་ག་དུས་ན་ལ་ཐམས་ཅད་ངམ་རེ་གཏོང་ར་བསམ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 ། ཧེ་མ་འབད་བ་ཅིན་ལོ་ཐོག་ཚུ་ལས་ཐོབ་མི་འོང་འབབ་མང་ཤོས་ཅིག་ར་འཕྲུལ་གླང་གླ་ཁར་ལེན་ནི་དང་ལས་མི་གི་གླ་ཆ་ནང་འགྱོཝ་ལས་ཏི་རུ་བསག་ར་མ་ཚུགས། དེ་ཡང་ཉིནམ་གཅིག་ནང་འགྲོ་སོང་དངུལ་ཀྲམ་3000དེ་རེ་འགྱོ་དོ་ཡོདཔ་མ་ཚད་ལ་ལུ་ཅིག་གིས་ཉིནམ་གཅིག་གི་གླ་ར་1000དགོཔ་སྦེ་སླབ་མས། དེ་འབདཝ་ལས་ང་གིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ལས་རྒྱབ་སྐྱོར་ལེན་ཏེ་འཕྲུལ་གླང་འདི་ཉོ་ཡི། ནི་ཏི་རུ་དམ་ནི་ན་ཤི་ནི་པའུ་ཌར་ཤིག་ཏི་ནམ་ནུ་ཤོ་ནམ་ཤོ་ལ། ཏེ་སོ་ནམ་པ་ཚུ་གིས་སླབ་མི་ནང་འཕྲུལ་གླང་ཆུང་ཀུ་འདི་ཨ་རིང་རྒྱ་ཆུང་ཀུ་ཚུ་ནང་ལས་ཕར་ཡང་ལག་ལེན་འཐབ་ཚུགས་དོ་ཡོདཔ་ལས་ལོ་ཐོག་གི་ཐོན་ཤུགས་འདི་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། དེ་མ་ཚད་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལཝ་ད་འཕྲུལ་གླང་དེ་སྦེ་ཐོབ་མི་དེ་གིས་སོ་ནམ་པ་ཚུ་ལུ་སོ་ནམ་གྱི་ལཱ་ཚུ་རྒྱ་སྐྱེད་འབད་ནི་དང་སེམས་ཤུགས་བྱིན་ཚུགས་ནི་མས་ཟེར་ཨིན་མས། སབ་ཇི་ཡང་བཙོང་ནི་ལགས། སབ་ཇི་ཚེ་འདི་མ་ང་བཅས་འདི་ནཱ་འདི་འཚོ་བ་རང་ཨ་ནི་གེ་ཛ་དང་དེ་ལས་ཨ་རིང་ཨིན་མས་ལགས། དེ་ལས་ཨ་རིང་དང་ཨ་ནི་ཚུ་ཕན་ནི་གི་གནམ་མེད་ས་མེད་ལྕང་ལཱ་རྐྱབ་ནི་གི་ཨ་ནི་གི་གནམ་མེད་ས་མེད་ཕན་ཐོགས་ནི་མས་ལགས། ལྕང་ལཱ་རྐྱབ་ནི་གི་དེ་ལས་ཨ་ནི་ང་བཅས་ཀྱི་ཨ་རིང་ཨིན་རུང་ཏེ་ཨ་རིང་ཨ་ཙི་ཙི་ཆུང་ཀུ་ཆུང་ཀུ་སྦེ་ཨིན་པས་ལགས། ཏེ་ཡ་རོ་བཟུམ་སྦེ་སྦོམ་སྦོམ་མེན་མེན་འདི་གི་ནང་ཆུང་ཆུང་སྦེ་ཨ་ནི་གནམ་མེད་ས་མེད་སྟབས་བདེ་ནི་མས་ལགས། ཏེ་ཧེང་སྐལ་ང་བཅས་ཨ་ནི་སྤྲོ་སྐྱིད་ནི་ཚེ་སྲིད་ཀྱི་ལཱ་ཡང་སྤྲོ་སྐྱིད་འདི་འབད་ཚུགས་ནི་མས་ལགས། བཙོང་མ་ཚུགས་པའི་གི་དཀའ་ངལ་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་ས་གླིང་རྒེད་འོག་བཟུམ་ཅིག་འབད་བ་ཅིན་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ཐུགས་ལུ་འཁྲུངས་པའི་གི་ལས་འགུལ་ད་ང་བཅས་ར་རྒྱལ་སྲུང་གི་ལས་འགུལ་ཅིག་འགོ་བཙུགས་འབདཝ་ད་ལུ་ད་ཚོད་བསྲེ་འབད་རུང་འདྲ་ད་ཤིང་འབྲས་ཀྱི་རིགས་རྣམས་ད་ག་ཅི་ར་འབད་རུང་ད་བཙུགས་ས་གི་ས་གོ་སྟབས་བདེ་ཏོག་ཏོ་ཡོད་པ་ལས་བརྟེན་ཏེ་གིས་ད་ང་བཅས་ར་ལཱ་འབདཝ་ད་ལུ་མི་སེར་ཚུ་ད་ཧེང་སྐལ་ད་པ་ཝར་ཊི་ལར་འདི་གཞུང་གི་ཁ་ཐུག་ལས་ད་50་སྦེ་གནང་མི་འདི་གིས་གནམ་མེད་ས་མེད་ཀྱི་བརྩོན་ཤུགས་བསྐྱེད་དེ་གིས་སོ་ནམ་གྱི་ལཱ་ལུ་ད་བརྩོན་ཤུགས་བསྐྱེད་ནི་ལུ་གནམ་མེད་ས་མེད་ཀྱི་ཕན་སྦོམ་སྦེ་ར་ཐོགས་ནི། མོང་སྒར་ལུ་རྒེད་འོག་13གྱི་སོ་ནམ་པ་ཚུ་ལུ་ཨམ་སྲུ་གིས་ཡང་ལག་ལེན་འཐབ་ཚུགས་པའི་འཕྲུལ་གླང་ཆུང་ཀུ་59དང་ལྷུན་རྩེ་ལུ་འབད་བ་ཅིན་59དང་ལྷུན་རྩེ་ལུ་འབད་བ་ཅིན་རྒེད་འོག་བདུན་ནང་འཕྲུལ་གླང་42བྱིན་ཡོདཔ་ཨིན་མས། ཏེ་སོ་ནམ་པ་རེ་རེ་གིས་འཕྲུལ་གླང་རེ་ལུ་དངུལ་ཀྲམ་21000ལྷགཔ་རེ་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ནངས་པ་ཀུན་གསལ་ཕོ་བྲང་ལུ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་སངས་རྒྱས་འོད་དཔག་མེད་ཀྱི་དབང་ཚུ་གནང་ནི་ཨིན་མས། མཁས་མཆོག་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་རེ་ཌི་ཨེ་ཤཱན་ཟེར་འོད་རླབས་དང་འབྲེལ་བའི་གློ་བུར་གནས་སྟངས་ལུ་གདོང་ལེན་འབད་ནི་གི་ཐད་ཁར་ད་རེས་གྲ་སྒྲིག་མིན་ནུག་ཟེར་ཨིན་མས། ཡུ་ཨེསི་ཀྱིས་ཨི་རན་གྱི་རྡུལ་ཕྲན་ས་གོ་གསུམ་ནང་གནམ་གྲུའི་ཐོག་ལས་གོ་མཚོན་བཏང་པའི་ཤུལ་མ་མི་ཌལ་ཨིསཊ་གི་ལུང་ཕྱོགས་ནང་སྡོད་མི་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཡིག་ཆ་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་གི་སྒྲིབ་བྱེད་ཚུ་འཛེམ་དགོཔ་ཁག་ཆེ་ནི་ཨིན་མས། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་སར་བཅར་ནི་དེ་ལས་དུར་སར་བཅར་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་གནངས་ཚེ་རང་ཟླ་4པའི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགྱོན་འབོད་གཏོང་ཚོགས་ཕུལ་ནི་དང་ཇ་ཁུ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཆ་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་གི་སྒྲིབ་བྱེད་ཚུ་འཛེམ་དགོཔ་ཁག་ཆེ་ནི་ཨིན་མས། ཨིན་རུང་གྲོ་སྣ་དང་ས་གཞི་ཕྱི་ཁར་བཙོང་ནི་དང་སོན་ཤིང་གི་མོ་རྩིས་བཏབ་ནི་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀླད་ཀོར་དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་འབྱུང་ནང་ཕལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་འབྱུང་ནང་འདི་ཨི་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨི་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་བཟའ་ནི་ཅིག་ཨིན་ན། ཨི་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་འབྱུང་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལོ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨི་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལོ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པའི་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་ཡང་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་བཅོ་ཁ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་ཡང་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པའི་བདག་འཛིན་འདི་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀར་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་དང་ཕྱག་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་རྩི་དང་འབྲེལ་བའི་གི་ཉེན་ཁ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ཨིན་ན། ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ། བཀའ་དྲིན་ཆེ། ད་ཞ་རྩི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་རྩི་འདི་ང་བཅས་མ་པ་མེན་འདི་ད་ལྟོ་གཙོ་བོ་འདི་ཨ་ལོ་འདི་ཚུ་གི་གཟུགས་ཁ་ལུ་འཛུལ་དྲགས་ཅིག་འབད་བ་ཅིན་ ཨ་ནི་གི་ནུས་པ་ཡོད་ལགས། ནུས་པ་ཡང་མགུ་ཏོ་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་ནུས་འོང་ལགས། ཨ་ལོ་ལུ་ཨ་ལོ་གི་ཡར་འཕར་གྱི་དོན་ལུ་ཨ་ནི་ཞ་རྩི་ཟེར་མི་འདི། ད་ཞ་རྩི་འདི་གཟུགས་ཁར་འཛུལ་སོངམ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེ་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་རྩི་ཡོད་མི་གི་ཅ་ཆས་འདི་དོ་ད་པ་ཅིན་དེ་ལས་ཉེན་ཁ་ཐོན་མི་ཨིན་ན་ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཟེར་བ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལོ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་དོ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་དགོཔ་ཅིག་འབད་བ་ཅིན་ད་ང་བཅས་ཀྱིས་འབུ་ལེནམ་ད་ཡང་ཨ་ལོ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་འབུ་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་ཅིག་འདི་རླུང་མ་རང་རང་སོ་གི་འབུ་ལེནམ་ད་ལུ་ད་ཞ་རྩི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གིས་རླུང་མ་འདི་འབུ་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་ཅིག་འདི། སོ་སོ་འདི་ཏེ་ཨ་ལོ་ཆུང་ཀུ་གིས་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་བཙེམ་ཅིག་མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས་འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་རྩི་འདི་ལ་ཤས་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་རྩི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ནང་ལས་འཛུལ་འོང་ལགས། སོ་སོ་འདི་ང་བཅས་ཀྱི་ཨ་ལོ་རྩེདམོ་རྩེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་འཛུལ་ནི་གི་འཇམ་ལགས་ཨ་ལོ་ལུ། ཅིག་ཨ་ནི་སོ་སོ་འདི་ད་ཨ་ལོ་ཕོ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཞ་རྩི་གི་ཕོ་ཚད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལོ་ནང་ན་ཕོ་ནང་ཡོད་མི་གི་ཨ་ལོ་ལུ་འཛུལ་སྦེ་ཨ་ནི་གིས་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་མི་ཅིག་ནཱ་ཨིན་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་རྩི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་རྩི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་པ་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་རྩི་གི་ཞིབ་འཚོལ་འབདཝ་དང་གཅིག་ཁར་ལུ་ང་བཅས་ཀྱིས་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱིས་ཞ་རྩི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན་ཕན་པ་ག་དེ་སྦེ་ཡོདཔ་ཨིན་ན་ཉེན་ཁ་ག་ཅི་ཡོདཔ་ཨིན་ན་ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཞུ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་རྩི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་ལྷམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱི་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་རྩི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་བསྡོམས་ཚོགས་པ་ཟེར་MSTF་དང་CBBS་གི་ཨ་ནི་མེམ་བར་སེཀ་རི་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནཱ་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆོས་སྡེ་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་འབད་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ ད་གསོ་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་ཏེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་ཏེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1ལས་6ཚུན་ཚོད་འབད་མི་གི་ནང་འབད་མི་གི་ཨ་ལུ་2000དེ་ཅིག་ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་76.6དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120དེ་ཅིག་བརྟག་དཔྱད་འབདཝ་ད་ལུ་60དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200དེ་ཅིག་བརྟག་དཔྱད་འབདཝ་ད་ལུ་86དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནཱ་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་གནམ་མེད་ས་མེད་གཟུགས་ཁར་ལུ་སེམས་ཁར་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་44འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡ་རྒྱལ་ཡོངས་ཞིབ་དཔྱད་འབདཝ་ད་ལུ་ཁོང་མི་10ཐམ་ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། ཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁར་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཞ་རྩི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལུ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཞ་རྩི་གི་གནས་སྟངས་ཨ་ནི་བཟུམ་མཐོ་སོ་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་འོང་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་གནོད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱིས་ངོ་མ་ཞིབ་དཔྱད་འབདཝ་ད་ལུ་ཐོན་མི་གི་འདི་ཨ་ཙི་ད་མ་ཐོན་ལགས། ལགས་སོ། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས་སོ། ཞ་རྩི་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལུ་འདི་ཚུ་ལུ་ཞ་རྩི་གི་གནས་སྟངས་བླཌ་ལེཌ་ལེ་ཝེལ་ཧའི་ཧེ་བ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲིམ་ཐུག་དོ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁར་ལུ་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སོ་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ཆ་ནང་ལུ་མཐར་སྐྱེལ་མི་ཚུགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེཝ་ད་ལུ་ལྷོད་མི་ཚུགས་སྨོ། ཁོ་ར་གི་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག། ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་ཝའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིས་ཊི་རི་ཨིན་ཝའི་རོན་མེནཊ་པི་ཌི་ཡ་ཊིག་ཨིན་ཝའི་རོན་མེནཊ་ཧིས་ཊི་རི་འདི་ལེགས་ཤོམ་སྦེ་འདྲི་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལུ་ལུ་བལྟ་དགོ་ལགས། ང་བཅས་ཀྱིས་འབད་བ་ཅིན་ཨ་ནི་ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ག་ཨ་ནི་བཟུམ་འབད་དགོ། དེ་འབདཝ་ད་ཐད་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས། ད་ལྟོ་ད་འབདན་ད་ལས་ཕར་འབདན་ང་བཅས་ཀྱིས་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བརྡ་སྤྲོད་འབད། ང་བཅས་ར་ནཱ་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་ག་ར་གིས་ཤེས་ལགས། ད་ཨ་ལུ་ཨ་ཙི་ཅིག་ཨ་ནི་བཟུམ་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱི་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡོད་པ་ལགས། ལགས། ད་ང་བཅས་ཀྱི་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་དང་ཁོང་འདི་ཚུ་གིས་ད་ང་བཅས་ཀྱི་སི་ཊེ་ཊི་ཇི་པི་ལཱན་ཅིག་བཟོ་དོ་ལགས། ད་འབདན་ང་བཅས་ཀྱི་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་དཔྱད་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལོ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་རྩི་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་སླབ་ནི་གི་ད་ལྟོ་འོས་འབབ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལཱན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལོ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ཨ་ནི་འདི་ཚུ་ཧ་གོ་དགོ་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བ་བརྡ་སྤྲོད་འདི་རྐྱངམ་ཅིག་མེན་པར་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཞིནམ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། འདི་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་འདི་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་པ་ལྷགཔ་མེད་ལགས། ཏེ་ཨ་ནི་XRF་མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་གོ་ཨ་ནི་རང་རང་སོ་སོའི་ཁ་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཁ་ལས་ནང་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནི་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལོ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་ཅིན་ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། འདི་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ཁར་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ཟེར་ཨ་ནི་བཟུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་ལགས། ཏེ་ང་བཅས་ཀྱིས་བརྟག་དཔྱད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་དཔེ་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་འཚོལ་འབད་མི་ནང་ལས་ག་ཏེ་ནང་ཞ་རྩི་ཐོནམ་མས་ག་ཟེར་དྲི་ནི་འདུག་ལགས། ད་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག་ཁྱེད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱེད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ནཱ་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོང་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན་ཏེ་ཨ་ནི་འབདཝ་ད་ལུ་ཁོང་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ ངོས་ལེན་འབདཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་གཅིག་འདི་ལགས། ད་རེས་མཛད་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་མཛད་དེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་མཛད་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་མཛད་ནི་ཨིན་ན་ག་ཅི་ར་མཛད་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་ཐོན་ཞིནམ་ལས་ར་དེ་འཕྲལ་ལས་ང་བཅས་གཞུང་ལུ་སྙན་ཞུ་འབད་ནུག། འབད་འབད་གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བའི་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་སུ་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་ལུ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་སྦེ་ཨིན་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱིས་ནེ་ཤ་ནཱལ་སི་ཊེ་ཊི་ཇི་ཨེཀ་ཤཱན་པི་ལཱན་ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་ནེ་ཤ་ནཱལ་སི་ཊེ་ཊི་ཇི་པི་ལཱན་ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས། ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་གི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་གཉིས་ཀྱི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོའི་ཁ་ཐུག་ལས། ལགས། ད་ཅི་ང་བཅས་ཀྱིས་ཨ་ནི་ཞུ་མི་བརྗེད་སོང་ནུག། ད་ཨ་ལོ་འདི་ཚུ་ལུ་ཨ་ནི་ཞ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་ག་ཅིག་འདི་ག་བཟུམ་ཉོ་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྷི་རེན་ནང་ལུ་ཡང་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག། ཁོ་ར་གི་ཡར་རྒྱས་དང་ཡར་འཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་ལགས། གཞན་དང་འགྲན་ཟླ་འབད་མི་ཚུགས། དེ་ལས་འཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མངམ་སྟེ་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལོ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་སྲ་ཀྲག་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། ལགས། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོའི་ཛི་ནིང་ལས་ད་པི་རི་ཝེན་ཊིབ་ཨེཀ་ཤཱན་འབད་བ་ཅིན་ང་བཅས་ཅིག་འདི་ཨེགསི་པོ་ཞར། ང་བཅས་ཨ་ལོ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་འགྱོ། ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོའི་ཛིན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལོ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ཅིག་ང་བཅས་ཀྱིས་བལྟ་དགོ་ལགས། ལགས། འོ་གི་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལོ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཇུག་ཁ་ལུ་འཛུལ་ནི་འདི་གིས་ད་ལགཔ་འདི་ག་དེ་དྲག་དྲག་ཁྲེག་ཁྲེག་འཁྱུ་དགོ། དེ་མ་གཏོགས་ད་བཞེས་སྒོ་མ་བཟའ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ལགས། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་འཁྱུ་བ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ། ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་ལུ་ཁ་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་ཁྱིམ་ནང་ན་གི་གནས་སྟངས་དང་ཨ་ནི་ཐེའུ་ནང་ལས་ཕར་ཞ་རྩི་གི་ཐེའུ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་ཁྲེག་ཁྲེག་མོ་པིང་འདི་ཚུ་འབད། ཁོ་ར་རྩེདམོ་རྩེ་ནི་ཅ་ཆས་འདི་ཚུ་ལེགས་ཤོམ་སྦེ་འཕྱག། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལོ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་དྲུང་འཚོ། སློབ་དཔོན་ཀརྨའི་ཁ་ཐུག་ལས་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་ དྲུང་འཚོ་གིས་ཞུ་ལས་ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་ད་འདྲཝ་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། ཏེ་ད་འདྲཝ་སྦེ་ཏེ་གསོ་བའི་གི་ཨ་ནི་ག་ག་ར་ཐོབ་ནི་ཨིན་ན་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ལགས། ཐོབ་ནི་གི་ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་འབད་ནི་འདི་གིས་ད་ང་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ད་ཨ་ནི་འདི་སྨན་བཅོས་བ་ལྷགཔ་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷམ་པ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུག་ཅིག་ཉན་མི་འདི་ཚུ་བཟའ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག་ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་གོང་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་མེན་པས་ལགས། ཨ་ནི་འབད་མི་ཚུགས་ནི་ཨིན་པས་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་ད་དེ་ལས་ཡང་ཅིན་འབདན་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་དེ་དང་ཆ་ང་བཅས་ཀྱི་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཨུ་རྒྱན་སྦྱོང་བརྡར་སྤེལ་ཁང་གིས་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337་3434434་དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨུ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ ཐབ་ཚང་རེ་རེ་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ་བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་མཁར་འབུམ་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Holiness the Je Khenpo to bestow multiple empowerments tomorrow as Mani Kabum transmission concludes. Bhutan least prepared for radiation emergency, WHO-led assessment finds. And Bhutanese in Middle East safe amid US strikes on Iran nuclear sites, says Bhutanese embassy in Kuwait. And now the details. The four-day oral transmission of the sacred Mani Kabum, presided over by His Holiness the Je Khenpo at Kuensel Phodrang, concluded today. It was attended by thousands of devotees from across the country. The Mani Kabum is a collection of teachings and practices attributed to King Songtsen Gampo and revealed as a treasure text between the 12th and 13th centuries. This is the first time in Bhutan that His Holiness has conferred the transmission to the general public. And tomorrow, His Holiness will confer the empowerments of Medicine Buddha Chenrezig and Buddha Amitabha at 10 a.m. to the general public at the same venue. ཉིནམ་གཅིག་ནང་ལུ་ཏེ་ད་དབང་གསུམ་འདི་སྟབས་གཅིག་སྦེ་ཐོབ་ཚུགས་པ་ལུ། It is rare to receive three empowerments in a single day. Yet, His Holiness the Je Khenpo chose to bestow all three empowerments for the greater well-being of the people. བཀའ་དབང་གསུམ་ཏེ་སྟབས་གཅིག་སྦེ་གནང་ནི་སྦེ་དེ་སྦེ་ཞལ་བཞེས་གནང་ནི་ཡོད། Can climate resilient seedlings help combat citrus greening and revive Bhutan's declining orange production? The Agriculture and Livestock Minister said that it is one of the solutions introduced to address the issue. This was highlighted during the National Assembly's question hour session on Friday. The Dophuchen Tading MP raised concerns over the steep drop in orange production in Samtse. Once a major citrus producing district, its orange exports have fallen significantly, from over 500 truckloads to just 18 annually. People have lost their sole source of income and are now in the hopeless situation. So, what is the ministry doing to revive citrus production and uplift the community? The Agriculture and Livestock Minister cited citrus greening, which was first detected in Phuentsholing in 1992, as the primary cause of the decline. The minister also pointed to aging trees as one of the reasons. To revive orange production, the minister said that orange is one of the selected varieties under the Million Fruit Tree Plantation Program. He also said the Building Resilient Commercial Smallholder Agriculture or BRICSA project is also being implemented. ད་རེས་ང་བཅས་ར་མར་རྫོང་ཁག་བཞི་ནང་ཨིན་པས་ལགས། We are supporting four districts, Zhemgang, Trongsa, Sarpang and Tsirang, through the BRICSA project, which focuses on orchard management. We also have a similar project for six eastern districts, and we are currently working on it. ད་འདི་ནང་ལུ་རྒྱབ་སྐྱོར་ཕུལ་དོ་ཟེར་ལགས། As part of this effort, the ministry is also conducting research on several types of citrus. ཞིབ་འཚོལ་གྱི་ནང་ལུ། And we are currently studying nine varieties of orange. This is mainly to study how we can prevent diseases and see how we can support different climate resilient varieties. བཟློག་ཐབས་ག་དེ་སྦེ་འབད་ཚུགས་པས་ག། Meanwhile, an MP suggested converting orchards to dry land if other alternatives are ineffective. ང་བཅས་ར་གི་ས་ཁྲམ་འདི་འབད་བ་ཅིན་ད། Currently, it is difficult to convert orchards to dry land officially. If it is allowed, it would be beneficial as people can cultivate high-yielding crops and also construct houses. གོ་སྐབས་ཡོད་པས་ལགས། In response, the minister clarified the ministry will consult the National Land Commission, which oversees land conversion matters. A 2020 study found that Bhutan's average orange yield was only about 7 kilograms per tree, whereas in other countries, farmers harvest between 30 and 50 kilograms per tree. Devika Pradhan for BBS News. During the same session, several MPs raised concerns about the shortage of health workers in remote areas and how it continues to strain the country's health system. Highlighting the concern, the Khatte Laya MP said that although the construction of the sub-post in Lungo is complete, residents are still waiting for services to begin. Once functional, it is expected to benefit 63 households in Lungo, which is about a 3-hour walk from Laya Gewog in Gasa. ཏེ་ད་ལྟོ་ད་ཏེ་གཞི་རྟེན་མཁོ་ཆས་ཁྱིམ་འདི་ཚུ་གྲུབ། The sub-post construction was completed last year. However, the electricity connection is still pending. We plan to complete the electrification this month. Once that is done, medical equipment will be provided and a health worker will be deployed. The sub-post is expected to be fully operational within this year. ལས་བྱེདཔ་ཅིག་བཏང་སྦེ་སྦེ་འགོ་བཙུགས་ནི་གི་ལས་རིམ་ཡོད། Bhutanese herpetologist Jigme Tsultrim Wangyal, who specializes in the study of reptiles and amphibians, has won the Edward T. Loreau Third Memorial Award 2025. The prestigious International Conservation Award, given by the Society for Conservation Biology, honors individuals who turn conservation science into real-world action. The award was presented at the 32nd International Congress for Conservation Biology in Brisbane, Australia. Jigme was recognized for his efforts to conserve Bhutan's rich biodiversity, especially his work with reptiles and amphibians such as frogs and toads. It's an important award, actually, given to people who really who they evaluate and find that there's impact in biodiversity conservation. Bhutan is not yet prepared to respond to a radiation emergency. This is according to the findings of the joint external evaluation on the country's readiness to prevent, detect and respond to public health threats, which concluded on Friday. However, according to experts, this is not a concern now because the risk of a radiation emergency in the country is very low. Currently, Bhutan uses radiation only for medical diagnostic purposes. Even so, experts recommended building capacity in the future. Bhutan also has limited capacity to respond in technical areas such as biosafety and biosecurity, infection prevention and control, and chemical events. The evaluation looked at 19 health technical areas in total. Among them, Bhutan scored the lowest in its readiness to handle a radiation emergency. When it comes to Bhutan, there is low use of radiation. It is largely used for diagnosis, and that too only for X-ray machines and some other diagnostic instruments. And you don't have any nuclear reactor, and currently you also don't have a oncology or cancer treatment facility. However, he added that Bhutan needs to prepare for radiation emergency with the government's plan to open a cancer treatment facility. Going forward, there is the intent of the government of Bhutan to open a cancer treatment facility, and then also more and more there would be more instrumentation that will be used. In that context, then Bhutan needs to start preparing for if there is a small emergency related to these radio diagnostic devices. In addition, according to the findings, Bhutan needs to start preparing for other health emergencies in which Bhutan is at a higher risk. The multi-hazard risk profile of the country. And Bhutan has done that quite recently, just last year. And in that risk profile, some of the major risks that have been identified are related to earthquake, then infectious diseases, largely mosquito-borne, vector-borne diseases, zoonotic diseases, that is, diseases which occur in animals but can actually spread to humans. The WHO experts also recommended Bhutan to improve leadership and governance, financing and resources to address health emergencies and maintain health security. Meanwhile, the health minister said that the recommendations will be helpful in enhancing the country's health system. The recommendation will be used as a reference to develop the country's National Action Plan for Health Security. More than 90 experts, including 21 from abroad, took part in the 5-day joint external evaluation. They examined Bhutan's readiness to prevent, detect, and respond to public health emergencies. The first evaluation was conducted in 2017. Singye Dema, BBS News. To further understand Bhutan's capacity to handle national health emergencies and identify existing gaps, our reporter Singye Dema spoke with Doctor Rubin Samuel of WHO Southeast Asia Regional Office. Take a look. What are the most urgent gap identified in this second JEE that Bhutan must address for any kind of national health emergencies? So we found good capacity for the health sector and the animal health sector, but these other sectors, even though they are part of the One Health framework, they need to be worked on much more. So that is one critical gap. And in the systemic areas, like with many other countries, there are two major issues that will actually help Bhutan if they fill that gap to move forward much more quickly. One is to address the human resources challenges. And the second one is basically, even though a large proportion of the GDP is spent on health, still there is opportunity for putting in a little bit more money from the domestic sector. Do you think that for any kind of public health emergency or large-scale outbreak, do you think our human resource is capable or strong enough to tackle and manage it? The experience from COVID, when Bhutan was not able to get any additional workforces from any other countries, and still they were able to play to their strengths and manage the COVID-19 response, gives us a good understanding about what Bhutan can do. But that was for an infectious hazard. And when Bhutan is actually affected by a large scale, where there is also destruction of infrastructure, including access to hospitals, critical care facilities, et cetera, then there might be a bit of a problem. Again, as you know, Bhutan is facing this unique problem of health workers attrition. So for that, what do you think that Bhutan can do to tackle this challenge? Now, this challenge needs to be definitely met through various innovations and experimentation, both by looking at what will work in Bhutan and also looking at how other countries facing similar issues are actually trying to handle this challenge. And going forward, Bhutan should also have a strategy which takes into account that there will always be a certain proportion of attrition, and that would be a long-term solution that needs to be put in place. With climate change driving new health risks such as dengue, floods and landslide, how well is climate preparedness integrated into our Bhutan's overall health security strategy? Bhutan can very well build on their One Health multi-sectoral strategies, which involves human, animal, environmental, wildlife, food sector, et cetera, to also look at what needs to be done on the climate crisis. But one thing that Bhutan has done is, with our support, it has done a strategic assessment of risk, which has actually tried to prioritize risks in such a way that those which have a high likelihood of occurrence, and if they occur, also have a high likelihood of adverse effects. And some of these climate-related hazards and risks have been factored into that risk assessment. And going forward, we want to be able to look at the capacity gaps that have been identified through the IHR, and when we develop the National Action Plan on Health Security, we want to kind of weave them together. The Bhutanese embassy in Kuwait stated that Bhutanese working in Kuwait and other Middle East nations are safe after the United States launched airstrikes on three nuclear sites in Iran this morning. International media reported that there has been no increase in radiation levels after the attack. The Bhutanese embassy, however, warns that tensions in the region remain high, with fears of a possible retaliation from Iran and further military action by the US. It stated that while this is unlikely, it cannot be ruled out. The embassy stated that it is closely monitoring the situation and will continue to provide updates. Behind prison walls, where freedom is limited, a quiet transformation is taking place. Inmates once defined by their crimes are now getting a second chance at life. As the fourth Made in Bhutan exhibition and the second Watermelon Festival ended at Thimphu's Clock Tower Square today, one stall told a story not of merchandise but of second chances. For the first time, the exhibition featured handcrafted products made by inmates from across the country, reflecting not just skills but stories of transformation. Amidst the colorful stalls at the exhibition, one display stands out, not just for its craftsmanship, but for the story it tells. From woodwork to weaving, these handcrafted items are symbol of redemption made by prisoners who are learning, healing, and hoping for a better tomorrow. These intricate pieces were crafted within prison walls by hands once defined by crime, now reshaped by purpose. Today at the exhibition, the products on display include items made by prisoners from across the country, even as far as Lungtsho District Prison in Trashigang. འགོ་དང་པ་ནཱ་འཛུལ་ཅིན་ཏེ་མར་ཕྱི་ཁ་ལུ་བཟོ་གྲྭ་ཁང་གི་ཁང་གླ་ཅིག་བཏབ་དགོ་པས། དེ་ལས་ཁྱིམ་ནང་གི་ BBS spoke with inmates from the Chamgang Central Prison in Thimphu, who shared that working on these pieces has been life-changing, helping them find purpose and hope for the future. For many, working on woodcrafts has not only taught them technical skills but also brought them inner peace. an inmate in his early 30s currently serving life imprisonment, shared that working with his hands has given his life a sense of purpose and dignity he never thought he would find behind bars. ཧེ་མ་ང་གིས་བཟོ་བའི་གི་ལཱ་འདི་ཚུ་ཨ་ཙི་རེ་འབད་དེ་ཚུན་ཨ་ཙི་རེ་བཏང་སྟེ་གི་སྦེ་ཕྱི་ཁ་ལུ་ཨ་ནེམ་ཅིག་ཏེ་ང་ལུ་ང་ཧིང་སངས་ས། I had very limited skills in carpentry and painting when I was outside. After my conviction, thanks to His Majesty the King's benevolence, we received financial support and multiple training opportunities through the Pema Secretariat. It has given us a chance to learn, grow, and make a difference for ourselves and our loved ones. དེ་མ་ཚད་ཏེ་ནཱ་ལུ་རིག་རྩལ་གྱི་སྦྱོང་བརྡར་ཅིག་གནངམ་ལས་བརྟེན་ཏེ་གི་སྦེ་ཏེ་ང་ལུ་ཧེ་མ་ལྷག་པའི་གི་ཏེ་ཁེ་ཕན་ཅིག་ཐོབ་སྟེ་ཡོད་ཟེར་ཞུ་ནི་ཨིན། Today, he practices carpentry and sends his earning to support his aging mother back home. Similarly, for an inmate who is in his early 50s, being able to continue to work in Shazo or wood turning after his conviction has been a blessing for both him and his family back home. Through his work, he has been able to support his family with the earnings he makes inside the prison. After imprisonment, life became unbearably difficult. But the prison officials encouraged us to stay productive through training. I was the head of the family. My conviction left them in darkness without support. Likewise, another inmate is using his time in prison to reskill himself. He had to sell his shop after his conviction. However, by honing his skills within the prison compound, he shared that he is slowly rebuilding his confidence and hopes to restart his business once released. ཨ་བཟུམ་གྱི་ས་གོ་ནང་ལྷོད་པའི་མ་པ་འདི་ཉམས་མྱོང་ལས་བརྩི་བ་ཅིན་གནམ་མེད་ས་མེད་ཉམས་མྱོང་ཐོབ་ཅི་ལགས། མེ་ནེཇ་མེནཊ་གི་འབད་རུང་ག་ཅི་ཨ་ནི་ག་ཅི། Back when I was running my furniture business, I had little to no knowledge about how the furniture was actually made. I only knew how to manage the sales. But after my conviction, I received a lot of training and hands-on experience. ད་ནཱ་འགོ་དཔོན་ཚུ་གིས་བསླབ་བྱ་འདི་ཚུ་མ་ཐུབ་ཐུབ་སྦེ་གསུངས་པའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་སྦེ་ར་ཐོབ་ཅི་ལགས་ནཱ་ལྷོད་པའི་འདི། According to the police, vocational training helps inmates reintegrate into society, promotes decriminalization, and reduce reoffending. The Pema Secretariat and Department of Workforce Planning and Skills Development have played an instrumental role in offering these trainings across prisons. The stall by the Police Prison Service Division leaves behind more than handcrafted products. It shares a message of hope and second chances. Tashi Dekar, BBS News. In rural areas where farmers rely on agriculture for their livelihood, having access to machines such as power tillers is essential. In Mongar and Lhuentse, the Agriculture and Livestock Ministry, with support from the Commercial Agriculture and Resilient Livelihoods Enhancement Program, distributed women-friendly power tillers on a cost-sharing basis recently. Farmers in Mazang Daza village in Mongar are busy clearing fields for paddy transplantation. Among them is 52-year-old Sonam Chode and her husband, trying out the new mini power tiller they recently received. She is hopeful the power tiller will help make this farming season more productive. In the past, we couldn't save any money because most of our earnings from the harvest went into hiring power tillers and laborers. It cost over 3,000 ngultrum a day, and some even charged 1,000 ngultrum for just a day's work. So I sought help from the Gewog Extension Officer to purchase the tiller. Farmers say the mini power tillers are ideal for narrow terraces and will help boost crop production, while local leaders believe the machines will encourage farmers to expand their cultivation. We used to earn by selling vegetables, but rice and maize are our staples. Our terraces are quite narrow, so these mini power tillers are more suitable. With their help, we can grow more vegetables and increase our farm's output. དཀའ་ངལ་མེད་ཟེར་ཞུ་ནི་ཨིན། ད་ང་བཅས་ར་ས་གླིང་རྒེད་འོག་བཟུམ་ཅིག་འབད་བ་ཅིན་ད་ང་བཅས་ར་མི་དབང་མངའ་བདག་རིན་པོ་ཆེ། Market is not an issue for the people of Saling Gewog. We have His Majesty's Gyalsung project in our locality, there is a high demand for vegetables and fruits. The distribution of these machines will only encourage our farmers to scale up their agriculture production. ལཱ་ལུ་ད་བརྩོན་ཤུགས་བསྐྱེད་ནི་ལུ་གནམ་མེད་ས་མེད་ཀྱི་ཕན་སྦོམ་སྦེ་ར་ཐོགས་ནི་མས། In Mongar, 13 gewogs received 59 women-friendly power tillers, and in Lhuentse, seven gewogs were given 42 power tillers. Each farmers paid a little over 21,000 ngultrum each. With these new power tillers, farmers in both the districts are hopeful for easier, more efficient, and more productive farming season. For Namgay Wangchuk in Mongar, this is Kipchu for BBS News. A reminder of the headlines. His Holiness the Je Khenpo to bestow multiple empowerments tomorrow as Mani Kabung transmission concludes. Bhutan least prepared for radiation emergency, WHO-led assessment finds. And Bhutanese in Middle East safe amid US strikes on Iran nuclear sites, says Bhutanese embassy in Kuwait. In the weather forecast from the NCHM, mostly cloudy to cloudy weather with light to moderate rain is expected across the country during the next two days. However, southern parts can expect heavy rainfall on Tuesday. And on Wednesday, mostly cloudy weather with light rain is expected over the country. Thunderstorms are likely over isolated places of the country during these three days. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 PM in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིམ་མི་དེ་མི་འདུག་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Let's, Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead as such is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Yes, can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Yes. And the other one is, child need more food in terms of their weight relatively, so they have to eat more. When child eat more and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So if when the child crawls around in the room and if the floor has particles containing lead, then by virtue, like, many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's national blood lead survey, I think we had found different types of sources of lead exposure in the communities. So based on that, then we now the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So far we have went to nine towns la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing la. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, yes, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with signs and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it. But lead can lead to that one, all these causes. So it can cause all this problem in the child. And for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he is, no, he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become an intellectual society where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No, the symptoms may be, like, quite varied. No, yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can move the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like, when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, Doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, la, you are telling us about the trace testings that are also being done besides, along with the awareness activities, la. So if or when you detect lead, do you also offer advices or guidance to the parents, to the families, la? While conducting the lead source tracing and based on our finding, actually we keep the confidentiality, la. We maintain the confidentialities, and I think to the shopkeepers and everything, but we just say that if this, some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent the from lead exposure. So in future, so if you have, I think in future you should always emphasize on bringing the lead-free items to in the market la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us. Though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the development phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Last, thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent the lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said, in the in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the international global days, where we wanted to advocate in terms of lead poisonings and preventions and Last. Thank you, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like toxicants like lead. It's prevalent, it's indirectly shown by the blood lead level. So what we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having sign and symptoms that we discussed earlier, you can approach our outpatient department or the hospital so that we'll be of some help. Thank you. Yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 PM in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Holiness the Je Khenpo to bestow multiple empowerments tomorrow as Mani Kabum transmission concludes. Bhutan least prepared for radiation emergency, WHO-led assessment finds. And Bhutanese in Middle East safe amid US strikes on Iran nuclear sites, says Bhutanese embassy in Kuwait. And now the details. The four-day oral transmission of the sacred Mani Kabum, presided over by His Holiness the Je Khenpo at Kuenselphodrang, concluded today. It was attended by thousands of devotees from across the country. The Mani Kabum is a collection of teachings and practices attributed to King Songtsen Gampo and revealed as a treasure text between the 12th and 13th centuries. This is the first time in Bhutan that His Holiness has conferred the transmission to the general public. And tomorrow, His Holiness will confer the empowerments of Medicine Buddha, Chenrezig and Buddha Amitabha at 10 a.m. to the general public at the same venue. ཉིནམ་གཅིག་ནང་ལུ་ཏེ་ད་དབང་གསུམ་འདི་སྟབས་གཅིག་སྦེ་ཐོབ་ཚུགས་པ་ལུ། It is rare to receive three empowerments in a single day. Yet His Holiness the Je Khenpo chose to bestow all three empowerments for the greater well-being of the people. བཀའ་དབང་གསུམ་ཏེ་སྟབས་གཅིག་སྦེ་གནང་ནི་སྦེ་དེ་སྦེ་ཞལ་བཞེས་གནང་ནི་ཡོད། Can climate resilient seedlings help combat citrus greening and revive Bhutan's declining orange production? The Agriculture and Livestock Minister said that it is one of the solutions introduced to address the issue. This was highlighted during the National Assembly's question hour session on Friday. The Dophuchen Tading MP raised concerns over the steep drop in orange production in Samtse. Once a major citrus producing district, its orange exports have fallen significantly, from over 500 truckloads to just 18 annually. People have lost their sole source of income and are now in the hopeless situation. So, what is the ministry doing to revive citrus production and uplift the community? The Agriculture and Livestock Minister cited citrus greening, which was first detected in Phuentsholing in 1992, as the primary cause of the decline. The minister also pointed to aging trees as one of the reasons. To revive orange production, the minister said that orange is one of the selected varieties under the Million Fruit Tree Plantation Program. He also said the Building Resilient Commercial Smallholder Agriculture, or BRICSA project, is also being implemented. ད་རེས་ང་བཅས་ར་མར་རྫོང་ཁག་བཞི་ནང་ཨིན་པས་ལགས། We are supporting four districts, Zhemgang, Trongsa, Sarpang and Tsirang, through the BRICSA project, which focuses on orchard management. We also have a similar project for six eastern districts, and we are currently working on it. ད་འདི་ནང་ལུ་རྒྱབ་སྐྱོར་ཕུལ་དོ་ཟེར་ལགས། As part of this effort, the ministry is also conducting research on several types of citrus. ཞིབ་འཚོལ་གྱི་ནང་ལུ། And we are currently studying nine varieties of orange. This is mainly to study how we can prevent diseases and see how we can support different climate resilient varieties. བཟློག་ཐབས་ག་དེ་སྦེ་འབད་ཚུགས་པས་ག། Meanwhile, an MP suggested converting orchards to dry land if other alternatives are ineffective. ང་བཅས་ར་གི་ས་ཁྲམ་འདི་འབད་བ་ཅིན་ད། Currently, it is difficult to convert orchards to dry land officially. If it is allowed, it would be beneficial as people can cultivate high-yielding crops and also construct houses. གོ་སྐབས་ཡོད་པས་ལགས། In response, the minister clarified the ministry will consult the National Land Commission, which oversees land conversion matters. A 2020 study found that Bhutan's average orange yield was only about 7 kilograms per tree, whereas in other countries, farmers harvest between 30 and 50 kilograms per tree. Devika Pradhan for BBS News. During the same session, several MPs raised concerns about the shortage of health workers in remote areas and how it continues to strain the country's health system. Highlighting the concern, the Khatte Laya MP said that although the construction of the sub-post in Lungo is complete, residents are still waiting for services to begin. Once functional, it is expected to benefit 63 households in Lungo, which is about a 3-hour walk from Laya Gewog in Gasa. ཏེ་ད་ལྟོ་ད་ཏེ་གཞི་རྟེན་མཁོ་ཆས་ཁྱིམ་འདི་ཚུ་གྲུབ། The sub-post construction was completed last year. However, the electricity connection is still pending. We plan to complete the electrification this month. Once that is done, medical equipment will be provided and a health worker will be deployed. The sub-post is expected to be fully operational within this year. ལས་བྱེདཔ་ཅིག་བཏང་སྦེ་སྦེ་འགོ་བཙུགས་ནི་གི་ལས་རིམ་ཡོད། Bhutanese herpetologist Jigme Tsultrim Wangyal, who specializes in the study of reptiles and amphibians, has won the Edward T. Loreau Third Memorial Award 2025. The prestigious International Conservation Award, given by the Society for Conservation Biology, honors individuals who turn conservation science into real-world action. The award was presented at the 32nd International Congress for Conservation Biology in Brisbane, Australia. Jigme was recognized for his efforts to conserve Bhutan's rich biodiversity, especially his work with reptiles and amphibians such as frogs and toads. It's an important award, actually, given to people who really, who they evaluate and find that there's impact in biodiversity conservation. Bhutan is not yet prepared to respond to a radiation emergency. This is according to the findings of the joint external evaluation on the country's readiness to prevent, detect and respond to public health threats, which concluded on Friday. However, according to experts, this is not a concern now because the risk of a radiation emergency in the country is very low. Currently, Bhutan uses radiation only for medical diagnostic purposes. Even so, experts recommended building capacity in the future. Bhutan also has limited capacity to respond in technical areas such as biosafety and biosecurity, infection prevention and control, and chemical events. The evaluation looked at 19 health technical areas in total. Among them, Bhutan scored the lowest in its readiness to handle a radiation emergency. When it comes to Bhutan, there is low use of radiation. It is largely used for diagnosis, and that too only for X-ray machines and some other diagnostic instruments. And you don't have any nuclear reactor, and currently you also don't have a oncology or cancer treatment facility. However, he added that Bhutan needs to prepare for radiation emergency with the government's plan to open a cancer treatment facility. Going forward, there is the intent of the government of Bhutan to open a cancer treatment facility, and then also more and more there would be more instrumentation that will be used. In that context, then Bhutan needs to start preparing for if there is a small emergency related to these radio diagnostic devices. In addition, according to the findings, Bhutan needs to start preparing for other health emergencies in which Bhutan is at a higher risk. The multi-hazard risk profile of the country. And Bhutan has done that quite recently, just last year. And in that risk profile, some of the major risks that have been identified are related to earthquake, then infectious diseases, largely mosquito-borne, vector-borne diseases, zoonotic diseases, that is, diseases which occur in animals but can actually spread to humans. The WHO experts also recommended Bhutan to improve leadership and governance, financing and resources to address health emergencies and maintain health security. Meanwhile, the health minister said that the recommendations will be helpful in enhancing the country's health system. The recommendation will be used as a reference to develop the country's National Action Plan for Health Security. More than 90 experts, including 21 from abroad, took part in the 5-day joint external evaluation. They examined Bhutan's readiness to prevent, detect, and respond to public health emergencies. The first evaluation was conducted in 2017. Singye Dema, BBS News. To further understand Bhutan's capacity to handle national health emergencies and identify existing gaps, our reporter Singye Dema spoke with Doctor Rubin Samuel of WHO's Southeast Asia Regional Office. Take a look. What are the most urgent gap identified in this second JEE that Bhutan must address for any kind of national health emergencies? So we found good capacity for the health sector and the animal health sector, but these other sectors, even though they are part of the One Health framework, they need to be worked on much more. So that is one critical gap. And in the systemic areas, like with many other countries, there are two major issues that will actually help Bhutan if they fill that gap to move forward much more quickly. One is to address the human resources challenges. And the second one is basically, even though a large proportion of the GDP is spent on health, still there is opportunity for putting in a little bit more money from the domestic sector. Do you think that for any kind of public health emergency or large-scale outbreak, do you think our human resource is capable or strong enough to tackle and manage it? The experience from COVID, when Bhutan was not able to get any additional workforces from any other countries, and still they were able to play to their strengths and manage the COVID-19 response, gives us a good understanding about what Bhutan can do. But that was for an infectious hazard. And when Bhutan is actually affected by a large scale, where there is also destruction of infrastructure, including access to hospitals, critical care facilities, et cetera, then there might be a bit of a problem. Again, as you know, Bhutan is facing this unique problem of health workers attrition. So for that, what do you think that Bhutan can do to tackle this challenge? Now, this challenge needs to be definitely met through various innovations and experimentation, both by looking at what will work in Bhutan and also looking at how other countries facing similar issues are actually trying to handle this challenge. And going forward, Bhutan should also have a strategy which takes into account that there will always be a certain proportion of attrition, and that would be a long-term solution that needs to be put in place. With climate change driving new health risks such as dengue, floods, and landslide, how well is climate preparedness integrated into our Bhutan's overall health security strategy? Bhutan can very well build on their One Health multi-sectoral strategies, which involves human, animal, environmental, wildlife, food sector, et cetera, to also look at what needs to be done on the climate crisis. But one thing that Bhutan has done is, with our support, it has done a strategic assessment of risk, which has actually tried to prioritize risks in such a way that those which have a high likelihood of occurrence, and if they occur, also have a high likelihood of adverse effects. And some of these climate-related hazards and risks have been factored into that risk assessment. And going forward, we want to be able to look at the capacity gaps that have been identified through the IHR, and when we develop the National Action Plan on Health Security, we want to kind of weave them together. The Bhutanese embassy in Kuwait stated that Bhutanese working in Kuwait and other Middle East nations are safe after the United States launched airstrikes on three nuclear sites in Iran this morning. International media reported that there has been no increase in radiation levels after the attack. The Bhutanese embassy, however, warns that tensions in the region remain high, with fears of a possible retaliation from Iran and further military action by the US. It stated that while this is unlikely, it cannot be ruled out. The embassy stated that it is closely monitoring the situation and will continue to provide updates. Behind prison walls, where freedom is limited, a quiet transformation is taking place. Inmates once defined by their crimes are now getting a second chance at life. As the fourth a Made in Bhutan exhibition and the second Watermelon Festival ended at Thimphu's Clock Tower Square today, one stall told a story not of merchandise but of second chances. For the first time, the exhibition featured handcrafted products made by inmates from across the country, reflecting not just skills but stories of transformation. Amidst the colorful stalls at the exhibition, one display stands out, not just for its craftsmanship, but for the story it tells. From woodwork to weaving, these handcrafted items are symbol of redemption made by prisoners who are learning, healing, and hoping for a better tomorrow. These intricate pieces were crafted within prison walls by hands once defined by crime, now reshaped by purpose. Today at the exhibition, the products on display include items made by prisoners from across the country, even as far as Lungtsho District Prison in Trashigang. འགོ་དང་པ་ནཱ་འཛུལ་ཅིན་ཏེ་མར་ཕྱི་ཁ་ལུ་བཟོ་གྲྭ་ཁང་གི་ཁང་གླ་ཅིག་བཏབ་དགོ་པས། དེ་ལས་ཁྱིམ་ནང་གི་ BBS spoke with inmates from the Chamgang Central Prison in Thimphu who shared that working on these pieces has been life-changing, helping them find purpose and hope for the future. For many, working on woodcrafts has not only taught them technical skills but also brought them inner peace. An inmate in his early 30s, currently serving life imprisonment, shared that working with his hands has given his life a sense of purpose and dignity he never thought he would find behind bars. ཧེ་མ་ང་གིས་བཟོ་བའི་གི་ལཱ་འདི་ཚུ་ཨ་ཙི་རེ་འབད་དེ་ཚུན་ཨ་ཙི་རེ་བཏང་སྟེ་གི་སྦེ་ཕྱི་ཁ་ལུ་ཨ་ནེམ་ཅིག་ཏེ་ང་ལུ་ང་གིས་ཧིང་སངས་ས། I had very limited skills in carpentry and painting when I was outside. After my conviction, thanks to His Majesty the King's benevolence, we received financial support and multiple training opportunities through the PEMA Secretariat. It has given us a chance to learn, grow, and make a difference for ourselves and our loved ones. དེ་མ་ཚད་ཏེ་ནཱ་ལུ་རིག་རྩལ་གྱི་སྦྱོང་བརྡར་ཅིག་གནངམ་ལས་བརྟེན་ཏེ་གི་སྦེ་ཏེ་ང་ལུ་ཧེ་མ་ལྷག་པའི་གི་ཏེ་ཁེ་ཕན་ཅིག་ཐོབ་སྟེ་ཡོད་ཟེར་ཞུ་ནི་ཨིན། Today, he practices carpentry and sends his earning to support his aging mother back home. Similarly, for an inmate who is in his early 50s, being able to continue to work in shazo or wood turning after his conviction has been a blessing for both him and his family back home. Through his work, he has been able to support his family with the earnings he makes inside the prison. After imprisonment, life became unbearably difficult. But the prison officials encouraged us to stay productive through training. I was the head of the family. My conviction left them in darkness without support. Likewise, another inmate is using his time in prison to reskill himself. He had to sell his shop after his conviction. However, by honing his skills within the prison compound, he shared that he is slowly rebuilding his confidence and hopes to restart his business once released. ཨ་བཟུམ་གྱི་ས་གོ་ནང་ལྷོད་པའི་མ་པ་འདི་ཉམས་མྱོང་ལས་བརྩི་བ་ཅིན་གནམ་མེད་ས་མེད་ཉམས་མྱོང་ཐོབ་ཅི་ལགས། མེ་ནེཇ་མེནཊ་གི་འབད་རུང་ག་ཅི་ཨ་ནི་ག་ཅི། Back when I was running my furniture business, I had little to no knowledge about how the furniture was actually made. I only knew how to manage the sales. But after my conviction, I received a lot of training and hands-on experience. ད་ནཱ་འགོ་དཔོན་ཚུ་གིས་བསླབ་བྱ་འདི་ཚུ་མ་ཐུབ་ཐུབ་སྦེ་གསུངས་པའི་སྒང་ལས་ཏེ་གནམ་མེད་ས་མེད་ཉམས་མྱོང་ཐད་ཁར་འདི་སྦོམ་ར་ཐོབ་ཅི་ལགས་ནཱ་ལྷོད་པའི་འདི། According to the police, vocational training helps inmates reintegrate into society, promotes decriminalization, and reduce reoffending. The PEMA Secretariat and Department of Workforce Planning and Skills Development have played an instrumental role in offering these trainings across prisons. The stall by the Police Prison Service Division leaves behind more than handcrafted products. It shares a message of hope and second chances. Tashi Dekar, BBS News. In rural areas where farmers rely on agriculture for their livelihood, having access to machines such as power tillers is essential. In Mongar and Lhuentse, the Agriculture and Livestock Ministry, with support from the Commercial Agriculture and Resilient Livelihoods Enhancement Program, distributed women-friendly power tillers on a cost-sharing basis recently. Farmers in Mazang Daza village in Mongar are busy clearing fields for paddy transplantation. Among them is 52-year-old Sonam Chode and her husband, trying out the new mini power tiller they recently received. She is hopeful the power tiller will help make this farming season more productive. In the past, we couldn't save any money because most of our earnings from the harvest went into hiring power tillers and laborers. It cost over 3,000 ngultrum a day, and some even charged 1,000 ngultrum for just a day's work. So I sought help from the Gewog Extension Officer to purchase the tiller. Farmers say the mini power tillers are ideal for narrow terraces and will help boost crop production, while local leaders believe the machines will encourage farmers to expand their cultivation. We used to earn by selling vegetables, but rice and maize are our staples. Our terraces are quite narrow, so these mini power tillers are more suitable. With their help, we can grow more vegetables and increase our farm's output. Market is not an issue for the people of Saling Gewog. We have His Majesty's Gyalsung Project in our locality. There is a high demand for vegetables and fruits. The distribution of these machines will only encourage our farmers to scale up their agriculture production. In Mongar, 13 gewogs received 59 women-friendly power tillers, and in Lhuentse, seven gewogs were given 42 power tillers. Each farmers paid a little over 21,000 ngultrum each. With these new power tillers, farmers in both the districts are hopeful for easier, more efficient, and more productive farming season. For Namgyal Wangchuck in Mongar, this is Kipchu for BBS News. A reminder of the headlines. His Holiness the Je Khenpo to bestow multiple empowerments tomorrow as Mani Kabung transmission concludes. Bhutan least prepared for radiation emergency, WHO-led assessment finds. And Bhutanese in Middle East safe amid US strikes on Iran nuclear sites, says Bhutanese embassy in Kuwait. In the weather forecast from the NCHM, mostly cloudy to cloudy weather with light to moderate rain is expected across the country during the next 2 days. However, southern parts can expect heavy rainfall on Tuesday. And on Wednesday, mostly cloudy weather with light rain is expected over the country. Thunderstorms are likely over isolated places of the country during these 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 PM in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་ཡང་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty the King graces 16th RUB convocation. His Holiness the Je Khenpo confers Tashi Lekdar to new vice principals, senior lecturer and Lam. And Bhutan wins 13 medals at South Asian Bodybuilding Championship. His Majesty the King graced the 16th convocation of the Royal University of Bhutan, which had over 1,930 students from 11 RUB colleges receiving their degrees and diplomas. Speaking to the graduates, His Majesty said that we are alive in a time of great change and promise, an unprecedented opportunity for us all to shape the future in line with our aspirations. ད་རེས་ཀྱི་དུས་རབས་ནང་སྡོད་མི་གི་བྱེས་མི་སེར་ཚུ་འདི་གནམ་མེད་ས་མེད་ཁྱད་དུ་འཕགས་པའི་གི་འགན་ཁུར་སྦོམ་ཕོག་སྟེ་སྦེ་ཡོད། In fact, it's a privilege, sir. As I stand here before you as the King of Bhutan, as your king, I'm privileged to be in this position at this juncture. And you too are extremely fortunate to be the generation that is going to be tasked to fundamentally shape the future of Bhutan. Besides the strong foundations of our heritage and culture and the advantages afforded by global technological progress, Bhutan's strength is its people, especially its youth, the Gyaltsubs and Desuups, which enables us to take forward ambitious initiatives like the Gelephu Mindfulness City to transform the nation and the lives of the people. ང་ར་ཨ་ནེམ་ཅིག་བློ་བདེ་ཨ་ནེམ་ཅིག་རྡོབ་དྲེག་ལཱ་རྩ་འགེངས་འབད་མི་འདི་is because of knowing that our people can rise to this challenge, sir. It's because I know what we are worth. I don't know, honestly speaking, what you think about ourselves, sir. But as far as I'm concerned, I have unimaginable faith in our people. ཏེ་ང་ར་ཕར་ཕྱི་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་འབདཝ་ད་ཁོང་གིས་སླབ་མས། Your Majesty, your vision is very ambitious, very bold. Of course, it's dynamic, it's intuitive, it's exciting. But this vision is not going to be free of a lot of challenges along the way. Will you guys be able to pull this off, sir? While all others might fail, what makes you think that you will succeed? ཟེར་ང་ལུ་དྲིཝ་མས་ལགས། ཏེ་ང་སླབ་ནི་ཡོད་ལགས། That's because you don't know my people the way I do. I know my own people. That's what gives me the confidence that we will succeed, sir. His Majesty also spoke about the importance of reading and learning and the incalculable potential of a well-read citizenry who hold within themselves vast reservoirs of knowledge. To emphasize the potential of artificial intelligence, which has become ubiquitous in the world, part of the royal address was a conversation with an AI assistant about the Gelephu Mindfulness City to discuss its objectives, opportunities, and updates. To start off, I'd love to hear what excites you the most about the future of GMC Bhutan and what you envision as its greatest impact on Bhutan's future. I think what excites me the most is how we can grow along with this vision. But from where we stand, we have accumulated a certain amount of wisdom, experience, and maturity. But there is room for additional advancement. An undertaking like GMC is ambitious, complex, and far-reaching. And every generation must be challenged to rise to their full potential. And I look forward to incentivizing that rise, encouraging, and at times even forcing our young people to continue to grow, to become smarter, stronger, and better prepared. 960 men and 971 women from 11 colleges, College of Language and Culture Studies, College of Natural Resources, College of Science and Technology, Gedu College of Business Studies, Gyalpozhing College of Information Technology, Jigme Namgyal Engineering College, Paro College of Education, Samtse College of Education, Sherubtse College, Norbuling Rigter College, and Royal Thimphu College received their degrees and diplomas today. Her Majesty the Gyaltsuen accompanied His Majesty for the ceremony, which was attended by members of the University Council, ministers and senior officials. Phub Kim for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck graced Gyalpozhing College of Information Technology's 2025 Capstone Tech Innovation Showcase. At the event, GCIT's newly completed multipurpose hall was inaugurated in the presence of Their Majesties, alongside a 3D visual presentation of the hall produced by GCIT's Studio K. The central focus of the event was the capstone tech presentations to showcase innovative projects addressing real-world challenges through cutting-edge technology. These included an AI-driven IoT solution to support sustainable Himalayan crawfish farming, developed in collaboration with Singapore-based partners, a helicopter reservation system, a blockchain-enabled land ledger transaction system, AI-powered ShingScan farm and crop protection system, a three-tier architecture NHDCL facility management system, a fully functional blockchain-based national digital voting system with the blockchain developed from scratch by students, and the RAG Generative Intelligence NLCS project were some of the student-developed projects showcased. Upon royal command, Gyalpozhing College of Information and Technology was reorganized with a new curriculum to align with advances and opportunities in the 21st century and enable Bhutanese students to compete globally. The first batch of students who have completed the new curriculum are set to graduate this year. Phub Kim for BBS News. His Holiness the Je Khenpo conferred Tashi Lekdar to two newly appointed vice principals, a senior lecturer and a lam. The ceremony was held at Kuensel Phodrang in Thimphu. Khenpo Chado Phuntsho from Wangdue Phodrang has been appointed the new vice principal of Lekshey Junior Buddhist College in Punakha. He previously served as a senior lecturer at the same college. He holds a master's degree from Tango Dorden Tashithang Buddhist University and a PhD in Buddhist Studies. Khenpo Kinley Norbu from Trashigang has been appointed as the new vice principal of Losel Yangchiling Nunnery Buddhist College in Mongar. He formerly worked as the lecturer at Tango Dorden Tashithang Buddhist University and holds a master's degree in Sutra and Mantra from the same university. Khenpo Jamyang Tenzin from Wangdue Phodrang has been appointed as the new senior lecturer at Tango Institute for Advanced Vajrayana Studies. He holds a master's degree from Tango Dorden Tashithang Buddhist University. Lam Sonam Tenzin from Lhuentse is now the new Lam of Paro Taktsang. He previously served as a lecturer at Tango Dorden Tashithang Buddhist University and holds a master's degree from the same institute. For Kile Bida, Deki Lhazom for BBS News. In the 1980s, the average Bhutanese woman had six children. Today, it's less than two. Worried about the declining fertility rate, the government is stepping in with cash incentives for parents. In the upcoming financial year, the government has set aside 31.5 million ngultrum for the plan. Under the third child policy, mothers will receive 10,000 ngultrum every month for their third child and above until the child turns 3. Many couples now prefer smaller families, believing one or two children are sufficient. According to news reports, working parents often struggle with time constraints and childcare responsibilities, citing a shortage of reliable domestic help and quality childcare services. And many young couples choose to move abroad, further influencing family planning decisions. The Prime Minister has rightly called it an existential crisis. The government has pledged to reverse the declining fertility rate by implementing the third child policy. the Lingmukha Tawang MP questioned the Finance Minister for an update on the policy. The minister said it is still a work in progress. Replacement rate དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དེ་ཅིག་འདི་ཏེ་ཨམ་སྲུ་རེ་རེ། A replacement fertility rate of at least 2.2 children per woman is required, and we are concerned. In this financial year, the Health Ministry, with support from JICA through the World Bank, is providing 1,500 ngultrum per hospital visit to women living in rural areas. སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500་རེ་རེ་ཐོབ་ནི་གི་སྲིད་བྱུས་བཟུང་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། The finance minister also shared that families will now enjoy bigger tax deductions based on the number of children they have. ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱིས་ཕབ་ཆ་གི་ང་བཅས་ We will offer a tax deduction of 1,000 ngultrum for the first child, 1,250 for the second, 5,000 for the third, and 10,000 for each child after that. Parents of children with disabilities will get an annual deduction of 40,000 ngultrum. ཊེགསི་ཡར་རེ་རེ་ལུ་40000་ཅིག་གི་ཕབ་ཆ་བཟོ་ནི་གི་འདི་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། Meanwhile, the Kengkhar Weringla MP raised concerns that cash support alone may not be enough. བློན་པོ་གིས་ནཱ་ལེ་ཤ་ར་ཞུ་གནང་སྟེ་ལགས། ཏེ་ད་ག་ཅི་ར་ཊེགསི་རི་བེཊ། The minister mentioned tax deductions for parents which will benefit them. However, as most couples work these days, they struggle to look after their children. The cost of raising a child is also a lot. མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། In response, the finance minister said the government is also working to improve childcare facilities and support working parents. All these efforts, he said, are part of the bigger goal to help families grow and address Bhutan's falling fertility rate. This is Deki Lhazom for BBS News. The National Council recommended slashing 139 million ngultrum from the budget appropriation bill for the financial year 2025 to 26. The amount is allocated for the Priority Development Fund and the establishment of an international school. Under the budget appropriation bill, 94 million ngultrum has been allocated for the Priority Development Fund, where each constituency will receive 2 million ngultrum annually. It will be drawn from Gewog's 13th Five-Year Plan annual grants outlay. However, the National Council's Economic Affairs Committee has proposed removing the fund. པ་རའི་ཡོ་རི་ཊི་ཌི་ཝེ་ལོབ་མེནཊ་ཕཱནཌ་ཟེར་མི་འདི་མ་དངུལ་འདི་སོ་སོ་ཅིག་སྦེ་ཕར་ལུ་ཁ་སྐོང་སྦེ་འོང་ནི་མེན་མས། འབད་ཞིནམ་ལས་ང་བཅས་ར་ There is no additional budget for this fund. It will come from the existing allocation under the 13th Five-Year Plan. I have doubts about how effective this will be. རོགས་ལོག་སྟེ་མར་ལུ་ཏེ་གནང་སྦྱིན་བཟུམ་ཅིག་སྦེ་བྱིན་ནི་འབདཝ་ད་འདི་གིས་འདི་ཕན་རླབས་ཅིག་ག་དེ་སྦེ་འོང་ག་ཟེར། གཙོ་རིམ་གོང་འཕེལ་མ་དངུལ་འདི་ལུ་ག་དེ་ག་གིས་སྤྱོད་ནི་སྨོ་ཟེར་བ་ཅིན་འདི་ང་བཅས་སྲིད་ཀྱི་མི་འདི་ཚུ་གིས་སྤྱོད་ནི་མེན་ལགས། རེ་རེ་བཞིན་ This fund will be administered by the MPs with 2 million ngultrum each for their constituencies. They'll get to decide where and how to use it. This creates a conflict of interest, as MPs might favor areas where they garnered more support. ག་ཟུམ་ལུ་བཏང་ནི་རང་གི་ཕར་སྲིད་ཀྱི་དབང་ལུ་ཐལ་ནི་མེན་པ་ལགས། རང་ལུ་རྒྱབ་སྐྱོར་འབད་མི་གི་ས་ཁོངས་ནང་ལས་ཕར་མང་སུ་བཏང་ནི་མེན། The committee further recommended removing the 45 million ngultrum allocated for the establishment of an international school. Committee members said as international schools operate as fee-paying, private and profit-driven institutions, establishment of the school should be handled by the private sector. The House will adopt the bill in the coming days. This is Deki Lhazom for BBS News. The inflation in April this year increased to 2.49%. The inflation has been on slight rise compared to the same month last year. This is according to the Consumer Price Index report by the National Statistics Bureau. The increase was mainly driven by rising food prices, while non-food prices fell during the year. The uptick in inflation was primarily due to rising food prices, which increased by nearly 6%. Prices for food and non-alcoholic beverages increased by more than 7%. Meanwhile, prices for alcoholic beverages and betel nuts dropped by about half a percent. While food prices went up, non-food prices declined by about 1%, mainly due to a sharp 7% decline in transport costs. However, not all non-food items became cheaper. Communication services saw a notable increase of nearly 8%, while clothing and footwear rose by about 7%. The CPI tracks changes in the prices of goods and services over time based on household expenditure data. Prices of both food and non-food items increased compared to March this year. This upward trend was seen across all major regions. The central region recorded the highest increase at 0.63%, followed by the eastern and western regions at 0.59% each. The capital saw a rise of 0.44%. Meanwhile, the purchasing power of ngultrum has also declined. A 100 ngultrum note in April had around the same value as a 54.20 ngultrum did in 2012. For Kinley Bidha, this is Sonam Yuden for BBS News. Druk Holding and Investments is partnering with Newcastle University in the United Kingdom to study the growing threat of glacial lake outburst floods. Today, the focus is on Thorthomi Lake in Lunana. They are using state-of-the-art technology to monitor the lake in real time and reduce the risks. A drone flies over Thorthomi Lake. This footage was taken last month. The scene is breathtaking, but looks can be deceiving. The impacts of climate change are evident. The place, once covered with glaciers, is now laid bare. Glaciers are melting faster than ever due to warmer temperatures. This makes the lake unstable, increasing the risks of glacier lake outburst flood. According to the Government Assessments Report 2020, the Thorthomi Glacier ice upstream remains highly active. Researchers are using advanced sensors to keep an eye on glacier lakes and the land around them. So we can know in real time how the lakes are changing. We've also put in time-lapse cameras, and these will enable us to identify things like landslides, avalanches and rockfalls that could fall into the lake and cause it to overtop. We've got a seismic sensor which will enable us to tell the time at which those mass movements occurred. And then finally we have LiDAR sensors which will enable us to see how the moraines are changing in near real time and how the shape of the outlets are evolving. Research is never complete without talking to the people living here. They are experiencing the impacts firsthand. They are really worried about the flood, the impact of flood on their life and livelihood. If you have this data, so we can really, it's helpful to come up with the appropriate mitigation, global risk reduction and mitigation strategies. We conducted extensive radar surveys, which enables us to see beneath the surface of the moraines and looked for ice within those moraines. So combined with our LiDAR scanning data, we hope that we can look for changes in the moraine and understand their internal structure. This teamwork brings together scientists and industry experts to help communities deal with climate change and protect the environment. The researchers, they do have, like, cutting-edge technology, ideas, methods and tools in studying the climate actions or any environmental aspects. And then the research industry experts has got their operational capacity and also in an infrastructure to scale it and then implement in the real world. The project plans to include Lugi Tso, the source of the glacier lake outburst flood in 1994. The National Centre for Hydrology and Meteorology has been studying the lakes and their risks for years. Findings from this project are expected to integrate with the existing GLOF early warning system and help save lives when the time comes. For Kezang Chophel, this is Tanden Phuntsho for BBS News. Gone are the days of simple border posts. In Gelephu, a brand new integrated check post, the biggest and most modern entry and exit gate in the country, is nearing completion. And it's not just bigger, it's smarter. With sleek designs, eco-friendly materials, and advanced technologies, the gate is set to redefine how Bhutan manages cross-border trade and movement. Towering at 25 feet, The gate features a blend of steel and prefabricated WPC materials known for their durability and insulation properties. The massive structure signals not just an upgrade in infrastructure, but a shift in Bhutan's identity at the border. As of now, construction is in its final phase with finishing works underway. The gate is expected to be officially handed over later this month. ཏེ་ང་བཅས་ནཱ་དགེ་ལེགས་ཕུག། The ICP gate is a vital piece of infrastructure for the upcoming Gelephu Mindfulness City. It's the first thing visitors see when they enter Bhutan through this route, so it's important that the gate creates an immediate sense of difference and distinction. We wanted people to feel like they are stepping into a new experience, almost like traveling abroad. Both us and the contractors have put in our best effort to make that vision a reality. ཁག་འབག་གི་ཏེ་བཟོ་ཡི་ཟེར་ཞུ་ནི་ཨིན། Unlike the pedestrian terminal in Phuentsholing, the Gelephu ICP features separate entry and exit infrastructure, allowing for more efficient traffic management. It is also equipped with airport-style metal detectors, X-ray machines, and CCTVs, enhancing both security and professionalism. Inside, the ICP houses eight e-gates and two manual gates, each on entry and exit, allowing quicker and more secure clearance for both people and goods. Beyond that, there is a frisking room, detention room, server room, currency exchange counter, and even amenities like cafeteria, vending machines, and toilets for all. The new ICP will enhance trade facilitation and enable businesses to access services more quickly and efficiently. For businesses, this new gate will be a huge advantage. They will experience a much quicker and smoother process when importing or exporting goods. Essential documents can be accessed and processed faster, making trade facilitation more efficient than ever before. For freight movement, the ICP is designed with two motorized gates that allow larger trucks to pass through. This modern facility will replace Gelephu's existing border gate, which has served the region for over four decades. Technology and efficiency are at the heart of the ICP's design. Materials such as prefabricated WPC and steel offer both durability and modern aesthetics, while a robust insulation system ensures a comfortable environment for staff working long hours inside. All key offices, including immigration, police, and other relevant agencies, are located within the same compound, making coordination seamless. Built at a cost of about 120 million ngultrum, construction began in February this year and has remained on schedule. As Bhutan prepares for regional integration and economic growth through the Gelephu Mindfulness City project, this new ICP gate stands ready, not just as a checkpoint, but as Bhutan's new gateway to the future. For Pasang Dorji in Gelephu, Sonam Yuden for BBS News. Bhutanese bodybuilders have made a strong mark at the 15th South Asian Bodybuilding and Physique Sports Championship 2025, winning 13 medals, including six gold. The two-day event was organized in Thimphu with nearly 70 athletes from the region competing. Eight Bhutanese women competed across three different categories. 37-year-old Ugyen Pema from Trashigang stole the show, winning two gold medals, one each in the model physique over 155 centimeter and swimsuit physique categories. Today I competed in two categories, like in women's swimsuit and in model physique women's 155 centimeter and above. And in both the categories I got gold medal, and I'm very excited. Like, I didn't expect also. This was Ugyen's international debut. She was crowned Miss Fitness Bhutan in the 12th National Bodybuilding and Fitness Championship in 2023. She also won the Women's Model Physique title at the Northern Bodybuilding and Physique Sports Championship in 2021. For the preparation, at least for minimum 3 months, we have to diet la, diet very well, no cheating la in between. We have to eat the same food for 3 months la. Sometimes there will be less rice, sometimes there are more protein and all la. And then workout also we have to do two times in a day la, with cardio and weight training workouts la. Naveen Roj from India was crowned Mr. South Asia 2025. Feeling very, I do more, मैंने बहुत हार्ड वर्क किया, 6 साल से मैं हार्ड वर्क कर रहा हूँ। I have been working hard for the past 6 years, starting from 2019. I can't express how I feel right now. I am truly excited about what I achieved today. Next, I will be competing in the Asian Bodybuilding Championship in Thailand within 2 months. अभी एशिया के लिए जाएंगे 2 महीने बाद, और हार्ड वर्क करेंगे, नहीं नंबर आया अगले साल फिर ट्रायल देंगे, और देंगे जब तक नहीं आएगा, जब तक है जान खेलेंगे। Meanwhile, Kinzang Choden won silver and Yeshi Lham took bronze in the women's model physique over 155 centimeter category. India topped the medal tally with 27 medals. Bhutan took the second spot and Nepal came third. Seven countries took part in the championship, giving Bhutanese athletes international exposure and experience to compete globally. For Karma Wangdi, this is Deki Lhazom for BBS News. That's all for this week. Thank you for joining us. Until next time, this is Kinzang Lhaden saying goodbye. མེ་ཏོག་ཁྱོད་ཀྱི་རྣམ་